དེ་ལས་སྦེ་ད་ཨ་ནི་སྦེ་རྗེ་བཙུན་མི་ལ་གིས་བྱིན་གྱིས་བརླབས་པའི་གི་ཏེ་ད་དོན་འདི་ཚུ་དམིགསཔ་ལས་བརྟེན་ཏེ་གིས་སྦེ་ཏེ་ལོག་ཤུལ་ཤུལ་ཏེ་ཚར་གཅིག་ཏེ་རྗེ་བཙུན་མི་ལ་རས་པའི་གི་བཀའ་འབུམ་ཅིག་མཇལ་སྦེ་འབདཝ་ད་ལུ་ཏེ་རྗེ་བཙུན་མི་ལ་རས་པའི་གི་བཀའ་འབུམ་ནང་ལུ་རྩ་ཡོན་པོ་ལྔ་པོ་རླུང་གིས་བསྲང་། རླུང་ལོག་པ་ལྔ་པོ་མེ་ཏོག་ཟེར་ཏེ་རྗེ་བཙུན་མི་ལ་གི་མགུར་འབུམ་ལགས། ད་ཨ་ནི་སྦེ་འདུག་ཟེར་མས། ཨ་ནི་མཇལཝ་ཙམ་ཅིག་གིས་ར་ཏེ་ཀུན་མཁྱེན་རིན་པོ་ཆེ་གི་ཐུགས་ལུ་ངེས་ཤེས། རྩ་ཐམས་ཅད་དབུ་མ། རླུང་ཐམས་ཅད་ཡེ་ཤེས་ཀྱི་རླུང་། ཐིག་ལེ་ཐམས་ཅད་དྭངས་མ་སྦེ། ཏེ་ཨ་ནི་གི་ཏེ་གནད་ཁག་འདི་ཚུ་རྟོགས་ཏེ་གིས་སྦེ་དེ་ལས་ཏེ་རྡོ་རྗེ་ཐེག་ངེས་དོན་ལུ་ཏེ་ད་ཚུན་ཚོད་ནང་འཁོད་ལུ་ང་རྨོངས་ཏེ་སྡོད་ད་ནུག། ད་འབདན་རྨོངས་པ་མེད། ཐག་པ་བསྡམས་བཞག་མི་འདི་བཏང་བཏངམ་བཟུམ་སྦེ་ཡར་སོ་ཡི་ཟེར། ཨ་ནི་ལས་ཏེ་ལྷག་པར་དུ་རྗེ་བཙུན་མི་ལ་ལུ་ཏེ་ཐུན་མོང་མ་ཡིན་པའི་གི་ཐུགས་ཀྱི་དད་པ་འཁྲུངས། ཏེ་ད་ཞལ་ལས་ཏེ་པའོ་ད་དཔེ་ཆ་མཇལ་ལྟཝ་ལས་འདི་རྗེ་བཙུན་མི་ལ་པའི་གི་ཏེ་མགུར་འབུམ་ཚར་གཅིག་མཇལ་ད་པ་ཅིན་ད་ཨ་ནི་ཐོན་པས་ཟེར། ཏེ་ཨ་ནི་འདི་ཚུ་ཡང་ཏེ་རྗེ་བཙུན་མི་ལ་ཏེ་ད་ང་བཅས་ར་ངོ་མཚར་བའི་གི་རྟགས་མནལ་ལམ་ནང་ལུ་ཏེ་མཇལ་ཡི་གི་དེ་སྦེ་བརྟེན་ཏེ་ཨིན་པས་ཟེར་མས་སྨོ་ལགས། དེ་ལས་ངོ་མཚར་བའི་རྟགས་ལྔ་པ་འདི་ཏེ་ཡང་སྐབས་ཅིག་ཏེ་ཁོ་མི་གཡོ་བ་དཀར་པོའི་གི་སྐུ་ལས་འོད་ཟེར་དཔག་ཏུ་མེད་པ་ཅིག་འཕྲོས་ཏེ་གིས་ཏེ་གཟིགས། ད་ཨ་ནི་གིས་སྦེ་ཏེ་ད་དེ་ག་དེ་སྦེ་ཨིན་ན་མནོ་བསམ་བཏངམ་ད་ལུ་ཏེ་ཕར་ཅིག་ཅར་ཕུག་ལུ་ཏེ་ད་རྗེ་བཙུན་མི་གཡོ་བ་དཀར་པོའི་གི་ཏེ་ད་ཁྲོ་བོ་མི་གཡོ་བ་དཀར་པོའི་སྐུ་རང་བྱུང་ཅིག་བཞུགས་པའི་གི་བྱིན་རླབས་ཀྱི་རྟེན་འབྲེལ་ཨིན་མས་ཟེར་དེ་སྦེ་གསུངས་ཡི་ཟེར་མས་ལགས། ཏེ་རྗེ་བཙུན་མི་ལ་ཁོ་རའི་གི་དེ་ལས་ག་ཅི་ལོ་རྗེ་བཙུན་མི་ལ་ཟེར་དེ་མེན། ཀུན་མཁྱེན་རིན་པོ་ཆེ་ཁོ་རའི་གི་གསུང་མགུར་ནང་ལུ་ག་དེ་སྦེ་འདུག་ཟེར་བ་ཅིན། ཡུལ་བྲག་གི་མདུན་ས་ཙ་རི་ཏྲ། རི་མ་གི་ཞུ་མེད་ཆུ་འདྲའི་སྤོར། མཚོ་ཟླ་བ་སྟག་ཁ་ཆེ་ཡི་ཁར། མི་གཡོ་རྒྱུན་སྤྲིན་ཕུང་འཁྲིགས་འདྲ་ཡི། ཤར་ཉིན་བྱེད་ཤར་ཡི་འོད་ཟེར་བཅས། བྱིན་མཚུངས་པ་མེད་པའི་གཟི་འོད་ཀྱིས། མི་ཁོ་ཡི་གཉིས་མིན་གསལ་བ་རྨིས་ཟེར། ཨ་ནི་ཏེ་ད་ཡུལ་བྲག་གི་མདུན་ས་ཙ་རི་ཏྲ་ཟེར་ད་ཙ་རི་ཏྲ་ལུ་བཞུགས་པའི་གི་སྐབས་ལུ་ད་ཨ་ནཱ་ལུ་ཏེ་རི་མ་གི་ཞུ་མེད་ཆུ་འདྲའི་སྤོར་ཟེར། རི་མ་གི་ཟེར་བ་ཅིན་ཏེ་རི་དམར་སྦེ། ད་ཨ་ནི་གི་སྤོ་ལུ་མཚོ་ཟླ་བ་སྟག་ཁ་ཆེ་ཡི་ཁར་ཟེར་ད་མི་གཡོ་བ་མགོན་པོ་སྐུ་མདོག་དཀརཔོ། དེ་ལས་ཏེ་ཞལ་གྱི་མཆེ་བ་འདི་ཚུ་ཡང་ཏེ་དཀརཔོ་སྦེ་བརྩིགས་ཏེ་གིས་སྦེ་མི་གཡོ་བ་མགོན་པོ་འདི་ནམ་མཁའ་ལུ་སྤྲིན་ཕུང་འཁྲིགས་པ་ལྟ་བུ་སྦེ་བཞུགས། ཏེ་ད་སྐུ་ལས་འོད་ཟེར་འདི་ཚུ་ཡང་ཏེ་ཤར་ལས་ཉིམ་ཤར་དོ་བཟུམ་སྦེ་ཏེ་གཟི་བརྗིད་མཚུངས་པ་མེད་པ་ཅིག་ཏེ་ད་ཏེ་གིས་སྦེ་མཇལ་ཏེ་གིས་སྦེ་ཏེ་དེ་འོད་འདི་ཏེ་ཀུན་མཁྱེན་རིན་པོ་ཆེ་གི་ཐུགས་ཁར་ཕོགཔ་ཅིག་ར་ཏེ་ད་ཐུགས་ཀྱི་སྙིང་གི་མུན་པ་འདི་ཚུ་སེལ་ཡི་གི་ཏེ་ད་རྟགས་ངོ་མཚར་གྱི་རྟགས་ཨ་ནི་སྦེ་བྱུང་ཡི་ཟེར་མས་ལགས། ད་དེ་ལས་ངོ་མཚར་དྲུག་པ་འདི་ཏེ་ཆོ་འཕྲུལ་དུས་ཆེན་ལུ་ཏེ་འཇམ་དཀར་གྱིས་བསྙེན་པ་ཅིག་ཏེ་ཟླཝ་དང་པའི་ནང་སྦེ་བསྙེན་པ་ཅིག་གནངམ་ད་ལུ་ཏེ་རྒྱལ་བྱེད་ཚལ་གྱི་ནུབ་ཕྱོགས་ཀྱི་ནམ་མཁའ་ལུ་ཏེ་དེ་ལས་ཏེ་འཇའ་སྤྲིན་ཕུབ་པའི་གི་མཐོང་གོ་ཟེར་ཏེ་ནམ་མཁའ་ལས་མར་འཇའ་སྤྲིན་ཕུབ་པའི་གི་ཏེ་ཨ་ནི་བར་ན་ལས་ས་སྟོང་ཆུང་ཀུ་ཅིག་ཐོན་མི་གི་ནང་ལུ་ཏེ་རྗེ་བཙུན་འཇམ་དཔལ་དབྱངས་སྨྲ་བའི་སེང་གེ། འཇམ་དབྱངས་སྨྲ་བའི་སེང་གེ་ཟེར་མི་འདི་ལགས། ལྷ་ཡི་བུ་དང་བུ་མོ་མང་པོ་གིས་བསྐོར་ཏེ་གིས་སྦེ་ཏེ་ཆོས་འཆད་པའི་གི་ཏེ་དེ་སྦེ་མཇལ་ཡི་ཟེར་མས། ཏེ་དེ་ལས་ཨ་ནི་ནི་ཏེ་དེ་ནང་ཀུན་མཁྱེན་རིན་པོ་ཆེ་ཁོ་ར་གིས་ཏེ་ད་ག་དེ་སྦེ་གསུངས་ནུག་ཟེར་བ་ཅིན་ཏེ་ད་གཙང་གཡང་ཆགས་ཉང་ལུང་བར་གྱི་ཁུར། མི་ཆོས་སྨྲ་བའི་མདུན་ས་རྒྱལ་བྱེད་ཚལ། ནུབ་ཕྱོགས་ཀྱི་དགུང་སྔོན་མཐོན་པོའི་དབུས། འཇའ་འོད་ཀྱི་ཆུ་འཛིན་འཛུམ་པའི་བར། འཇམ་དཔལ་དབྱངས་ལྷ་ལ་ཆོས་འཆད་པ། ཕུན་སུམ་དུ་ཚོགས་པའི་བཀོད་པ་རྨིས་ཟེར་ད་ལྟོ་ཨ་ནི་མས་ལགས། ད་ཨ་ནི་ཏེ་ངོ་མཚར་བའི་གི་རྟགས་དྲུག་པ་ཨིན་སྨོ། ད་ལྟོ་གི་འདི་ངོ་མཚར་བའི་གི་རྟགས་དྲུག་པ་ཨིན་མས་ལགས། ད་དེ་ལས་ངོ་མཚར་བའི་གི་རྟགས་བདུན་པ་འདི་ལགས། གཞན་ཡང་ཏེ་ད་ག་ཅི་ལོ་སྟོན་པ་དང་འགྲོ་བའི་དོན་ཏེ་མང་པོ་མཛད་དེ་གིས་མར་ལྷོ་བྲག་ལུ་ཕེབས་པའི་གི་ད་ཨ་ནཱ་ལུ་ཏེ་ལྷ་ཁང་ཞིག་གསོ་འདི་ཚུ་མཛད་སྦེ་འབད་ནི་ནང་ལུ་ད་ཨ་ནཱ་ལུ་ཏེ་ད་མཚན་མ་ག་དེ་སྦེ་གི་གཟིགས་ཅི་ཟེར་བ་ཅིན་དེ་གི་ཐོ་རངས་ལུ་ཏེ་ཨ་ནི་ལྷོ་བྲག་ལུ་བཞུགས་པའི་གི་ཐོ་རངས་ཅིག་ལུ་ཏེ་ད་དིང་རི་གླང་འཁོར་ཨིན་ཟེར་གྱི་རྣམ་པ་ཐང་ཆེན་པོ་ཏེ་དེ་ནང་ལུ་རི་ཕ་བི་གི་ལྷ་པ་བཟུམ་ཅིག་གིས་ཏེ་བཏགས་པའི་གི་རྩེ་མོ་ལུ་ཏེ་ཕ་དམ་པ་སངས་རྒྱས་ཨིན་ཟེར་མི་ཅིག། ཏེ་སྐུ་ཚོན་གང་ཟེར་ད་ཚོན་གང་ཟེར་བ་ཅིན་སྐུ་ཨ་ནི་ཐེབ་སོ་གང་བཟུམ་ཅིག། ཏེ་གནམ་མེད་ས་མེད་ཀྱི་ཞལ་གྱི་ཚུལ་ལ་སོགས་པའི་གི་སྐྱེ་ཤི་དོད་པ་སྦེ་ཏེ་ད་ཉི་ཟླའི་ལྟ་བུ་ལ་ཕྱག་མཆོད་མཛད་པ་ཞིག་གིས་ཟེར། ཏེ་ད་ཕར་ལས་ཚུར་ཏེ་ད་ཆོས་ཕྱག་མཆོད་ཀྱི་མཉམ་བཞག་མཛད་དེ་གིས་སྦེ་ཏེ་ད་ཞལ་འཛུམ་པའི་ཚུལ་ཁོ་ལུ་བྱིན་གྱིས་བརླབས་པ་དང་ཏེ་མཚན་མ་མི་འདི་གིས་ད་ཨ་ནི་ལས་གནས་ལས་ཟེར་བའི་སྒོ་ལས་ཏེ་ཞི་བྱེད་ཀྱི་དོན་འདི་ཚུ་ཡང་ཐུགས་ལུ་ཤར། ཏེ་ད་དམ་ཆོས་སྡུག་བསྔལ་ཞི་བྱེད་ཕ་དམ་པ་སངས་རྒྱས་ཀྱི་སྨོ། ཏེ་དམ་ཆོས་སྡུག་བསྔལ་ཞི་བྱེད་ཀྱི་དོན་འདི་ཚུ་ཐུགས་ལུ་ཤར། ཨིན་རུང་དེ་ལས་ཏེ་ག་ཅི་ལོ་ཨིན་རུང་ཟེར་དོ་མས། ཏེ་ད་དེ་ནང་ལུ་མནལ་ལམ་ནང་ལུ་ཏེ་ད་ཕ་དམ་པ་སངས་རྒྱས་ཀྱིས་ཏེ་ཞི་བྱེད་ཀྱི་ད་ཆོས་འདི་གི་བཀའ་བབས་ཆོས་ར་ཨིན་ཟེར་གསུངས་ཡི་ཟེར་མས། ཨིན་རུང་ཏེ་ད་མར་ཡི་གུ་བཏབ་ནི་འདི་ཏེ་ད་ང་བཅས་ར་ཏེ་ད་ཡི་གུ་བཏབ་ཆོག་པའི་གི་གནང་བ་འདི་མ་ཐོབ་ཟེར། ད་ཨ་ནི་ཏེ་ད་ཁོ་ར་ཀུན་མཁྱེན་རིན་པོ་ཆེ་ཁོ་རའི་གི་གསུང་མགུར་ནང་ལུ་ག་དེ་སྦེ་འདུག་ཟེར་བ་ཅིན། ལྷོ་མཁོ་མཐིང་གཏེར་གྱི་ལྷ་ཁང་དུ། ཐང་སྙོམས་པ་ལ་མཐིལ་འདྲ་ཡི་དབུས་ཟེར། ད་ལྷོ་བྲག་ལུ་མར་པ་སྨོ་ལགས། རི་ཕག་པ་འདྲ་ཡི་སྨུག་པོའི་བྲག་ཟེར། བྱག་སྨུག་ཏེ་ད་ཕ་བི་ལྷ་པ་བཟུམ་ཅིག་གུ་ལུ་དཔལ་དིང་རི་གླང་འཁོར་ཨིན་སྙམ་པ་ཟེར། དཔལ་དིང་རི་གླང་འཁོར་གྱི་ས་ཆ་ཨིན་སྙམ་པ་ཅིག་ནང་ལུ་ཕ་དམ་པ་སངས་རྒྱས་འགྲོ་བའི་མགོན་ཟེར། ཕ་དམ་པ་སངས་རྒྱས་འགྲོ་བའི་མགོན་ཏེ་དེ་ལས་ཕ་དམ་པ་སངས་རྒྱས་འདི་ལམ་སྡུག་བསྔལ་ཞི་བར་བྱེད་པ་ལ་ཟེར། ལམ་སྡུག་བསྔལ་ཞི་བྱེད་ཀྱི་ཆོས་འདི་ལུ་སྤྱིར་མཐོང་གི་བཀའ་བབས་གཏད་པ་རྨིས་ཟེར། ད་ཨ་ནི་ཆོས་འདི་གི་བཀའ་བབས་ཁྱོད་ར་ཨིན་ཟེར། ད་ཨ་ནི་མི་གི་དེམ་ཅིག་མཇལ་ཡི་ཟེར་མས་ལགས། ད་ཨ་ནི་གི་ཏེ་ག་ཅི་ལོ་ངོ་མཚར་བའི་གི་རྣམ་ཐར་བདུན་པ་འདི་མས་ལགས། ད་ངོ་མཚར་བའི་གི་རྣམ་པར་ཐར་པ་བརྒྱད་པ་འདི་དེ་ལས་སྐབས་ཅིག་གི་ཚེ་ཏེ་ད་མེ་ལོང་ཆེན་པོ་ཅིག་གི་ནང་ལུ་འདུས་མི་སྣ་ཚོགས་པའི་སྐུ་ཟེར། ད་ཨ་ནཱ་ལུ་ཏེ་སྒྲ་སྒྱུར་རྒྱལ་པོ་མར་པ་ལོ་ཙཱ་ཏེ་ཤིང་སྡོང་ཆེན་པོ་ཅིག་གི་གྲིབ་སོ་ལུ་ཏེ་བཞུགས་ཏེ་གི་སྦེ་བརྗོད་དུ་མེད་པའི་སྒྲ་སྙན་གསུང་རྡོ་རྗེ་གི་ཏེ་རྩ་རྒྱུད་བརྟག་པ་གཉིས་པ་གི་རྒྱུད་རྡོ་རྗེ་གི་གུར་གྱིས་ཕྱེ་སྟེ་གི་སྦེ་བཤད་པ་མཐར་ཕྱིན་པ་ཅིག། ཏེ་ང་བཅས་ར་ཏེ་སོ་སོ་སྐྱེ་བོའི་གི་རྣམ་པར་ཤེས་པའི་གི་སྤྱོད་ཡུལ་ལས་འདས་པའི་གི་ཏེ་ཡེ་ཤེས་ཀྱི་རོལ་མོ་གྱུར་པའི་གི་སྒོ་ནས་ཉན་པ་ཏེ་དེ་སྦེ་རྨིས་ཅི་ཟེར་མས་ལགས། ད་ཨ་ནི་ཏེ་ད་ཀུན་མཁྱེན་རིན་པོ་ཆེ་ཏེ་ཁོ་རའི་གི་དེ་ནང་ལུ་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་གསུང་མགུར་ནང་ལུ། མཁའ་འགྲོ་མ་འདུ་བ་དུང་གི་བྲག། སེམས་ཉམས་དགའ་ནོར་བུ་སྤུངས་པའི་ནང་། གཡའ་དག་གི་མེ་ལོང་གཙང་མ་དེར། གཡའ་དག་གི་མེ་ལོང་གཙང་མ་དེར། ཁོང་དུས་གསུམ་དགེ་བའི་སྤྱི་གཟུགས་པ། མཚན་སྙན་པ་མར་པ་ལོ་ཙཱ་བྱོན། རྒྱུད་བརྟག་གཉིས་རྫོགས་པ་ཉན་པ་རྨིས་ཟེར། ད་ཨ་ནི་གི་ཀུན་མཁྱེན་གྱི་ངོ་མཚར་གྱི་རྟགས་བརྒྱད་འདི་ཨིན་ཟེར་ཞུ་ནི། ད་ཨ་ནི་འདི་ཚུ་ང་བཅས་ར་ཏེ་ལྟ་བུ་ན་བུ་ཏེ་དེ་གི་ལོ་རྒྱུས་སླབ་སྟེ་ད་ཀུན་མཁྱེན་གྱི་ངོ་མཚར་གྱི་རྟགས་བརྒྱད་འདི་ཚུ་ང་བཅས་ཀྱིས་སླབ་སླབ་ས་སྡོད་པས་སྨོ་ལགས། དེ་འབདཝ་ད་ངོ་མཚར་གྱི་རྟགས་བརྒྱད་འདི་ག་ཅི་དང་ག་ཅི་ཨིན་ན་ཏེ་འདི་ཚུ་ཏེ་ང་བཅས་ཀྱིས་ཏེ་ད་དྲག་སུ་སྦེ་ལཱ་ཁག་ཡོད་ཟེར་ཞུ་ནི། ད་ཨ་ནི་འདི་ཚུ་ད་ལྟོ་ནཱ་ཏེ་རྣམ་ཐར་ཏེ་བཤད་པའི་གི་སྐབས་འདི་ལུ་ཏེ་ང་ར་གི་ཏེ་རྣམ་ཐར་ནང་ལུ་ཏེ་ང་བཅས་ཀྱི་རྩ་བའི་བླ་མ་གིས་ཏེ་གསུངས་བཞག་མི་འདི་ཏེ་ད་ནཱ་མར་རིམ་པ་བཞིན་དུ་སྦེ་ཏེ་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་གསུང་མགུར་དང་གཅིག་ཁར་སྦྱར་ཏེ་གི་སྦེ་ཏེ་དེ་སྦེ་ཞུ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ངོ་མཚར་བའི་གི་རྟགས་བརྒྱད་དེ་ལས་མནལ་ལམ་གྱི་བརྡ་དོན་བཞི་ཟེར་ཡོད་ལགས། ད་མནལ་ལམ་གྱི་བརྡ་དོན་བཞི་ཡི་གི་ནང་ལས་ད་མནལ་ལམ་གྱི་བརྡ་དོན་དང་པོ་འདི། མནལ་ལམ་གྱི་བརྡ་དོན་དང་པོ་འདི་འབད་བ་ཅིན་ཏེ་ནཱ་ཁོ་ར་ནཱ་ག་དེ་སྦེ་གསུངས་ནུག་ཟེར་བ་ཅིན་ཁོ་རའི་གི་གསུང་མགུར་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན། འདི་སྨ་རེ་ད་ང་ཨ་ནི་སྦྱང་ཡི། ཤར་གསང་ཡུལ་ནེ་ཙོ་ལ་ཡི་ཚལ། རྒྱལ་ཆེན་གྱི་ཕོ་བྲང་ཉམས་དགའ་བ། མདུན་བཞུགས་ཀྱི་མཆོག་གསུམ་ཁོ་ཡིས་སྐྱོང་། ལྟས་ངོ་མཚར་མ་འོངས་ལུང་བསྟན་གདའ་ཟེར། ནཱ་ལས་མར་དེ་ལས་ད་ལྟས་ངོ་མཚར་མ་འོངས་ལུང་བསྟན་གདའ་ཡི་གི་དང་པོ་འདི་ད་ཨ་ནི་མས་ལགས། དང་པོ་འདི་ཏེ་བརྡ་དོན་དང་པོ་འདི་སྐབས་ཤིག་ཏེ་ཁོ་ར་ཏེ་གཞལ་ཡས་ཁང་ཅིག་ནང་ལུ་མས་ལགས། ཏེ་གཞལ་ཡས་ཁང་ཅིག་ནང་ལུ་དེ་ལས་ཏེ་རྒྱལ་བའི་གི་བཀའ་ཐམས་ཅད་ཡོད་དོ་སྙམ་པའི་གི་ད་དེ་ཚུ་ཡང་མ་པ་མནལ་ལམ་ར་ཨིན་ལགས། ད་ནཱ་ལུ་ཏེ་ད་འཇམ་དཔལ་རྩ་བའི་རྟོགས་པ་ལས་གསུངས་པའི་གི་བྲིས་སྐུ་མཐོང་བ་དོན་ལྡན་ཅིག། ཏེ་ད་འཇམ་དཔལ་རྩ་བའི་འཇམ་དཔལ་དབྱངས་ཀྱི་སྐུ་མ་འདྲཝ་ལེ་ཤ་ཡོདཔ་སྨོ། ཏེ་རྩ་བའི་རྟོགས་པ་ལས་གསུངས་པའི་བྲིས་སྐུ་མཐོང་བ་དོན་ལྡན་གྱི་མདུན་ནང་ལུ་ཏེ་དགེ་སློང་ཞི་བདེ་ཅན་ཅིག་གིས་ཏེ་ཆོས་ཀྱི་སྟོན་པ་ཁ་ཕྱེ་ཞིནམ་ལས་དེ་ནང་ལས་བཀུར་སྟི་བྱ་རི་མོ་བྱ་ཟེར། ཏེ་ད་ཨ་ནི་སྦེ་གསུངས་པའི་གི་མི་ལུ་ཆོས་ཐམས་ཅད་ཀྱི་བདག་པོ་ཁྱོད་ཀྱིས་གྱིས་ཤིག་ཟེར་བའི་གི་མཚན་མ་བཟང་པོ་ཅིག་གཟིགས་ཅི་ཟེར་མས་ལགས། ད་ཨ་ནི་གིས་ག་ཅི་སྟོནམ་སྨོ་ཟེར་བ་ཅིན་ཏེ་དཀོན་མཆོག་རིན་ཆེན་གསུམ་ལུ་སྐྱེ་བ་འདི་ཁ་ལུ་སྲི་ཞུ་ལེགས་པར་གྲུབ་པའི་གི་བརྡ་ཨིན་མས་ཟེར། ད་ཨ་ནི་ཏེ་ནཱ་ཁོ་ར་མནལ་ལམ་གྱི་བརྡ་དོན་ནང་ལུ་ཨ་ནི་སྦེ་ཏེ་གསུངས་ཏེ་ར་འདུག་ལགས། ཤར་གསང་ཡུལ་ནེ་ཙོ་ལ་ཡི་ཚལ། རྒྱལ་ཆེན་གྱི་ཕོ་བྲང་ཉམས་དགའ་བ། མདུན་བཞུགས་ཀྱི་མཆོག་གསུམ་ཁོ་ཡིས་སྐྱོང་ཟེར། ལྟས་ངོ་མཚར་ཆེ་བ་མ་ལུང་བསྟན་གདའ་ཟེར་སྨོ། ཨ་ནི་མས་ལགས། ད་དེ་ལས་ངོ་མཚར་བའི་གི་ད་མནལ་ལམ་བརྡ་དོན་གཉིས་པ་འདི་ལགས། མནལ་ལམ་བརྡ་དོན་དང་པོ་འདི་ཡར་སོ་ཡི་སྨོ། མནལ་ལམ་བརྡ་དོན་དང་པོ་འདི་ཡར་སོ་ཡི། ད་དེ་ལས་བརྡ་དོན་གཉིས་པ་འདི། བརྡ་དོན་གཉིས་པ་འདི་ནཱ་ཀུན་མཁྱེན་རིན་པོ་ཆེ་ཁོ་རའི་གི་གསུང་མགུར་ནང་ལུ་ག་དེ་སྦེ་གསུངས་ཏེ་གི་འདུག་ཟེར་བ་ཅིན་ཨ་ནི་སྦེ་འདུག་ལགས། ལྷོ་དིལ་བུའི་ཀོ་བྲག་བྲག་སྟེང་དུ། ཕ་རྗེ་བཙུན་སྐུ་གདུང་ཟིལ་ཁུང་ཕེབས། མཐར་ས་གཞི་ཐམས་ཅད་ཆུ་གིས་ཁྱབ། ལྟས་ངོ་མཚར་མ་འོངས་ལུང་བསྟན་གདའ་ཟེར་ཨིན་མས། ད་ཨ་ནི་ཁོ་རའི་གི་མནལ་ལམ་ནང་ལུ་ཏེ་ད་ཁོ་རའི་གི་རྩ་བའི་བླམ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་ཏེ་སྐུ་གདུང་། ཏེ་སྐུ་གདུང་འདི་ཏེ་ཁོ་གི་ཞལ་ལས་མར་བཞེས་ཨིན་མས། ཏེ་སྐུ་གདུང་འདི་ཁོ་ལས་ཁོ་གི་ཞལ་ལས་མར་བཞེས་ཞིནམ་ལས་དེ་ལས་ཞལ་ལས་བཞེས་མི་འདི་གིས་ཆ་མཉམ་དེ་ལས་ཏེ་མར་ཕྱི་ཁ་ལས་མར་ཐོན་ཏེ་ས་གཞི་ཐམས་ཅད་ཁྱབ་སྟེ་གི་སྦེ་ད་ཨ་ནི་སྦེ་འགྱོ་ཡི་གི་ལོ་རྒྱུས་ཅིག་ཡོད་པས་ལགས། ད་འདི་སྨ་རེ། ད་ཁོ་རའི་གི་རྣམ་ཐར་ངོ་མ་འདི་ང་བྱང་སྟེ་ཡི་ད། རྣམ་ཐར་ངོ་མ་འདི་ད་ཐོན། ད་བར་ན་ལས་ཏེ་དཔེ་ཆ་ཕར་ཚུར་ལྟ་དགོཔ་ད་ལུ་ཚུར་ལྟཝ་ད་ལུ་ཕར་གྱི་འདི་ཚིག་འཕྲོ་བྱང་། ཕར་ལྟཝ་ད་ཚུར་གྱི་ཚིག་འཕྲོ་བྱང་སྦེ་ཨ་ནི་སྦེ་སྡོདཔ་མས་ད། སྨོ་ཤིག་ལགས། བརྡ་དོན། མནལ་ལམ་བརྡ་དོན་དང་པོ་འདི། མནལ་ལམ་བརྡ་དོན་དང་པོ་འདི་ཞུ་ཚར་ཡི་སྨོ་ལགས། མནལ་ལམ་བརྡ་དོན་དང་པོ་འདི་ཞུ་ཚར་ཡི། ད་དེ་ལས་ད་ག་དེ་སྦེ་ར་ཨིན་རུང་ད་ནཱ་ཁོ་ར་མགུར་འབུམ་ལྟར་དུ་སྦེ་ཞུ་བཞག་གེ་ལགས། ད་ཕར་དཔེ་ཆ་ནང་ང་གིས་ད་ལྟོ་ཚིག་འཕྲོ་བྱང་ནུག་ལགས། ད་ཨ་ནི་སྦེ་མི་ཅིག་ཨིན་ཟེར་མས། ད་ཁོ་ར་ཕ་རྗེ་བཙུན་གྱི་དེ་ལས་ནུབ་སྤོས་ཆུ་ཡང་ཡིན་གཡའ་སྤང་མཚམས། བཀའ་འགྱུར་གླེགས་བམ་ཟིན་སྙམ་པ། ཀུན་གཅིག་ལ་གཅིག་ཐིམ་སྔ་འགྱུར་གདུང་། ལྟས་ངོ་མཚར་མ་འོངས་ལུང་བསྟན་གདའ་ཟེར། ད་ཨ་ནཱ་ལས་ནུབ་སྤོས་ཆུ་གི་ཏེ་ཡང་ཡིན་དགོན་པ་ནང་ལུ་དེ་ལས་ཏེ་ གནམ་མེད་ས་མེད་ཀྱི་སྤང་གཡའ་དག་པའི་གི་མཚམས་ལུ་དེ་ལས་ཏེ་རྒྱལ་བའི་བཀའ་འགྱུར་རོ་ཅོག་ཨིན་ཟེར་མི་གི་གླེགས་བམ་ལེ་ཤ་ཅིག་ཐུགས་ལུ་ཟིན་པ་མི་ཅིག་ཟེར་མས། ད་ཨ་ནི་ཐུགས་ལུ་ཟིན་པ་མི་བའི་གི་གླེགས་བམ་འདི་ཚུ་གཅིག་ལུ་གཅིག་ཐིམ་གཅིག་ལུ་གཅིག་ཐིམ་པའི་གི་མཐའ་མ་ལུ་ཏེ་རྔ་གཅིག་ལུ་བརྡུང་རྔ་གཅིག་ལུ་འགྱུར། དེ་ལས་ཏེ་རྔ་འདི་བརྡུང་མི་སྒང་ལས་དེ་ལས་ཏེ་ད་སྲིད་པ་ཏེ་ང་བཅས་ར་འཇིག་རྟེན་ཁམས་ཐམས་ཅད་ཁྱབ་པ་སྦེ་ཏེ་དེ་སྦེ་མི་ཅིག་ཨིན་ཟེར་ངོ་མཚར་ཡི། མ་འོངས་ལུང་བསྟན་ད་ཏེ་ཨ་ནི་མས་ལགས། ཏེ་ད་སྐྱེ་བ་སྐུ་ཚེ་འདི་ནང་ལུ་ཏེ་ད་ང་བཅས་ར་དམ་པའི་ཆོས་ཀྱི་སྒོ་ནས་ཏེ་སངས་རྒྱས་ཀྱི་བསྟན་པ་སྤེལ་བའི་བརྡ་བཟུམ་ཅིག་འོང་ནི་མས། ཏེ་ད་སྨོན་ལམ་གྱི་བརྡ་དོན་བཞི་པ་འདི་ཨིན་མས་ལགས། བྱང་ཟབ་ཡངས་དབུ་རྩེ་ཆེན་མོའི་འདབས། རྗེ་འཇམ་མགོན་ཕྱག་གི་རལ་གྲི་རྙེད་ཟེར། དེ་དབུས་པའི་ནགས་ཚལ་དུམ་བུར་བཅད། ཏེ་ཡ་མཚན་མ་འོངས་ལུང་བསྟན་གདའ་ཟེར། ད་ཨ་ནི་བྱང་ཟབ་ཡངས་དབུ་རྩེ་ཆེན་པོ་གི་འདབས་ནང་ལུ་ཏེ་རྗེ་བཙུན་འཇམ་པའི་དབྱངས་ཀྱི་ཕྱག་གི་རལ་གྲི་ཨིན་ཟེར་མི་ཅིག་ཏེ་ཁོ་གི་ཕྱག་ལུ་ཐོབ་ཅི། དེ་དབུས་ཅིག་གི་ཏེ་ནགས་ཚལ་ཆ་མཉམ་ཆ་མཉམ་ར་དུམ་བུར་གཏུབ་སྟེ་གི་སྦེ་ད་ཨ་ནི་སྦེ་འབད་ཡི། ཏེ་ད་ཨ་ནི་གི་ཆོས་ཐམས་ཅད་ཀྱི་ཏེ་ད་ཚང་ཚིང་འདི་ཚུ་གཅོད་པའི་གི་བརྡ་ཨིན་མས་ཟེར་མི་ཅིག་ཏེ་བརྡ་དོན་ནང་ལུ་གསུངས་ཏེ་ཡོད་པའི་ཚུལ་ཅིག་ཡོད་ལགས། ཁོ་ར་ཕར་སྨོ་ཤིག་ལགས། འདུག་སྨ་རེ། བརྡ་དོན་ཨ་ནི་སྦེ་ར་གསུངས་ཏེ་འདུག་ལགས། ད་འདུག་སྨ་རེ། ད་ང་གིས་ད་དཔེ་ཆ་གི་ཚིག་འཕྲོ་འདི་བགྱང་སྟེ་ར་སྡོད་ཡི་སྨོ། ཨ་ནི་སྦེ་མས། ཏེ་མནལ་ལམ་དུ་ཟེར། ད་ཨ་ནི་ད་ཅི་ང་གིས་ཞུ་མི་འདི་ད་ཨ་ཙི་ཙི་ནཱ་རྣམ་ཐར་ནང་ཡོད་མི་འདི་ད་ཕར་མགུར་འབུམ་ནང་གསུངས་མི་འདི་ཨ་ཙི་ཙི་གོང་འོག་མི་འགྲིག་པས་ལགས། ད་ཅི་རྗེ་ངག་དབང་ཆོས་རྒྱལ་གྱིས་ཏེ་ད་ཨ་ནི་བཞེས་མི་འདི་ནཱ་འབད་བ་ཅིན་ངོ་མ་བརྡ་དོན་བཞི་པ་སྦེ་གསུངས་ཏེ་འདུག་ལགས། མནལ་ལམ་ནང་ལུ་རྗེ་བླ་མའི་གི་རིང་བསྲེལ་ཏེ་སྤར་གང་འབད་མི་ཅིག་ཁོ་ར་གིས་བཞེས། ད་ཨ་ནི་གི་ཏེ་བཞེས་པའི་ཤུལ་ལས་ཏེ་ཞལ་ལས་བཅུག། དེ་ལས་ཏེ་ད་ནཱ་ལས་མར་གནམ་མེད་ས་མེད་ཀྱི་རིང་བསྲེལ་འཕེལ་ཏེ་ཆ་མཉམ་ར་ད་ཨ་ནི་སྦེ་འབད་མི་འདི་ཏེ་ད་རྩ་བའི་བླ་མའི་གི་ཞབས་ས་ལས་བྱིན་རླབས་འཕོ་བ་ཐོབ་པའི་གི་བརྡ་ཨིན་མས་ཟེར་ཏེ་ཁོ་ར་གིས་ཏེ་དེ་སྦེ་གསུངས་ཏེ་འདུག་ཟེར་ཞུ་ནི་ལགས། ད་དེ་ལས་ག་ཅི་ལོ། ད་ཨ་ནི་མས་ལགས། ད་ཚུར་མདོར་བསྡུ་བ་ཅིན་ད་ང་བཅས་ར་ཀུན་མཁྱེན་རིན་པོ་ཆེ་གི་ད་རྣམ་ཐར་རྒྱ་མཚོ་ལྟ་བུ་ཨིན་མས། ཏེ་རྣམ་ཐར་རྒྱ་མཚོ་ལྟ་བུ་ནང་ལས་ད་ང་བཅས་ར་གིས་བཅུད་ཚུར་བསྡུ་སྟེ་གི་འབདཝ་ད་ལུ་ཏེ་ད་རེས་ནངས་པ་ཡོངས་གྲགས་ལུ་ཏེ་ཀུན་མཁྱེན་རིན་པོ་ཆེ་གི་ཏེ་ངོ་མཚར་བའི་གི་སྨོ་རྣམ་པར་ཐར་པ་ངོ་མཚར་རྟགས་བརྒྱད། དེ་གུ་ལུ་ཏེ་མནལ་ལམ་བརྡ་དོན་གྱི་ཏེ་ལུང་བསྟན་བཞི་ཟེར། ཏེ་ཨ་ནི་འདི་ཚུ་ཏེ་གསུངས་འབད་མི་འདི་གིས་ད་ཏེ་ང་བཅས་ཀྱི་ཏེ་ད་ཀུན་མཁྱེན་རིན་པོ་ཆེ་གི་རྣམ་ཐར་གྱི་བཅུད་ཏེ་ཧ་ལམ་ཆ་ཚང་ཅིག་ཏེ་མ་པ་ཀུན་མཁྱེན་རིན་པོ་ཆེ་གི་རྣམ་ཐར་ཏེ་ང་བཅས་ར་མང་ཆེ་བ་གིས་ཏེ་མཇལ་ནི་འདི་མཇལ་དོ་འོང་ལགས། ཏེ་མཇལ་ཏེ་འབད་ས་ཅིག་རུང་ཏེ་ད་ཐུགས་ཀྱི་ཏེ་དྲན་པ་གསོ་ནི་གི་ཆེད་དུ་ལུ་ཏེ་དེ་སྦེ་ང་ར་གིས་ནཱ་ཏེ་ད་གཙོ་བོ་ང་བཅས་ཀྱི་རྩ་བའི་བླ་མ་གི་ཏེ་ད་རྣམ་ཐར་ནང་གསུངས་བཞག་མི་དང་དེ་ལས་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་ད་ཞལ་གསུང་མགུར་མ་འདི་ཚུ་བཅུད་བསྡུ་སྟེ་གི་སྦེ་ཏེ་ནཱ་ལུ་ཞུ་ཡི་གི་ཏེ་དབང་དུ་དེ་སྦེ་བཏངམ་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཀུན་མཁྱེན་རིན་པོ་ཆེ་ཟེར་མི་འདི་ཏེ་ཁོ་རའི་གི་ནང་ལུ་ཏེ་རྣམ་ཐར་ཀུན་ཏུ་བཟང་པོའི་གི་ཟློས་གར་ནང་ལུ་ཡང་གསུངས་ཏེ་ཡོད་ལགས། གང་གི་རྣམ་པར་དཔྱོད་པ་རི་བོའི་མདུན། སྲིད་པའི་རྩེ་ཡང་ཤིན་ཏུ་དམའ་ཡིན་ན། གནས་ལུགས་ཇི་བཞིན་མཐོང་ཡི་མི་བོ་ཆེ། མ་ལུས་ས་ཁྱོན་ཡོད་པའི་གྲུབ་པར་ཚུད་ཟེར་གནས་ལུགས་ཀྱི་ལྟ་བ་རྟོགས། ཏེ་ཨ་ནི་སྦེ་འགྱོ་སྟེ་འབད་དགོ་ལས་ཏེ་ད་ཀུན་མཁྱེན་རིན་པོ་ཆེ་གིས་ཏེ་ད་གནས་ལུགས་ཀྱི་ལྟ་བ་རྟོགས་པའི་གི་ད་འདི་ནང་ལུ་ཏེ་ད་སྲིད་པའི་རྩེ་ཡང་ཤིན་ཏུ་དམའ་བ་ཨིན་ཟེར། ད་ལྟ་བ་མཐོན་པོ་གི་ནང་ལས་མཐོན་པོ། ཏེ་ད་ཐལ་འགྱུར་གྱི་ལྟ་བ་འདི་རྟོགས་འགྱོ་དགོ་ལས་ཏེ་གནས་ལུགས་ཇི་བཞིན་མཐོང་ཡི་གི་མི་བོ་ཆེ་འདི་གིས་མ་ལུས་ས་ཁྱོན་ཡོད་པའི་གྲུབ་པར་ཚུད་ཟེར། འགྲོ་བ་སེམས་ཅན་ཐམས་ཅད་ཆ་མཉམ་ར་ཏེ་ཁམས་གསུམ་འཁོར་བ་ལས་སྒྲོལ་ཡི་གི་དེད་དཔོན་སྦེ་དེ་སྦེ་ཨིན་ཟེར། ནམ་ཡང་འཁྱོག་པོའི་ལམ་དུ་མི་འགྲོ་ཡི། བདག་ཅག་རྣམས་ཀྱི་དཔང་པོ་ཡོད་གྱུར་སྙམ། དོན་འདི་འཛིན་པ་འདོད་པའི་དོན་སྤྱོད་མཁན། འདི་ཡི་མདུན་ངོས་རྫ་རི་ལྟ་བུ་ཉིད་ཟེར། དེ་ལས་ཏེ་ང་བཅས་ར་ད་སྲིད་ཀྱི་ཐད་ལས་འབད་ས་ཅིག་རུང་ད་ཀུན་མཁྱེན་རིན་པོ་ཆེ་གི་ཞབས་ས་ལུ་སྐྱིད་སྡུག་ཞུ་མི་ཏེ་རྩིས་ཞིབ་ཞུ་མི་ལེ་ཤ་ཅིག་ར་ཐོན་དོ་མས། ཨིན་རུང་ཏེ་ད་ཀུན་མཁྱེན་རིན་པོ་ཆེ་གིས་དྲང་སྲོང་གི་ཁའུ་མདུན་དུ་བཙུགས་ཏེ་གི་སྦེ་ཏེ་མཛད་དེ་འབད་སྒང་ལས་ནམ་ཅིག་ར་འབད་ས་ཅིག་རུང་འཁྱོག་པོའི་གི་ལམ་དུ་མི་འགྲོ་བར་བདག་ཅག་རྣམས་ཀྱི་དཔང་པོ་ཡོད་གྱུར་སྙམ་ཟེར། ཆ་མཉམ་གྱིས་ཏེ་བློ་གཏད་ཆ་བཞག་སྟེ་གི་སྦེ་དོན་འདི་འཛིན་པ་འདོད་པའི་དོན་སྤྱོད་མཁན། འདི་ཡི་མདུན་ངོས་རྫ་རི་ལྟ་བུ་ཉིད་ཟེར། ཏེ་ཆ་མཉམ་གྱིས་ཏེ་དེ་ལས་ག་ཅི་ར་འབད་དགོ་དེ་འབད་ས་ཅིག་དམ་པའི་ཆོས་ཀྱི་ཐད་ལས་འབད་ས་ཅིག་རུང་དོགས་པ་བཅད་ས། ང་བཅས་ར་འཇིག་རྟེན་སྲིད་ཀྱི་ཁྲིམས་ལམ་ལུགས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ཀུན་མཁྱེན་རིན་པོ་ཆེ་གི་ཞབས་ས་ལུ་བཅར་ཏེ་གི་དེ་སྦེ་འབད་ཡི་ཟེར་མས་ལགས། དེ་དང་ཅོག་ར་འཐདཔ་སྦེ་ད་ཕར་ག་ཅི་ལོ་བསྟན་བཅོས་འདི་ཚུ་རྩོམ་འཆད་པ་འདི་ཚུ་མཁས་པ་འདི་ཚུ་ལུ་གནང་མི་གི་སྐབས་དེ་ལུ་ཏེ་གཞན་དང་མ་འདྲ་བའི་གི་ཏེ་མཁས་པའི་གི་རྩལ་ལགས། ཚིག་འབྲུ་རེ་ཡང་མདོ་རྒྱས་བསྟན་པའི་སྡེ། མ་ལུས་འཆད་པ་དགེ་བའི་རྒྱ་ཆེན་པོ། འདི་དྲུང་ཆོས་ཕུང་84000་ཡང་། ཐོས་པ་དཀའ་བ་མེད་སྙམ་མཁས་རྣམས་གནོང་ཟེར། ཏེ་དེ་ལས་ཏེ་ད་ཚིག་རེ་རེ་བཞིན་དུ་གི་བཤད་པ་འདི་ཚུ་ཏེ་རྐྱབ་སྟེ་འབད་ས་ཅིག་རུང་ཏེ་གནམ་མེད་ས་མེད་རང་རང་སོ་སོ་གི་བློ་དང་མཚུངས་པ་སྦེ་གང་ལ་གང་འདོད་པ་སྦེ་གནང་མི་སྒང་ལས་ཏེ་མ་ལུས་འཆད་པ་དགེ་བའི་རྒྱ་ཆེན་པོ་ཟེར། ག་ཅི་ར་བཤད་དགོ་རུང་གཞུང་རིག་གནས་ད་མདོ་སྔགས་ག་ཅི་ར་བཤད་དགོ་རུང་ཏེ་བཤད་དེ་གི་སྦེ་ཐོགས་པ་མེད་པར་འབདཝ་ད་ལུ་ཏེ་ད་ མཁས་པ་གཞན་འདི་ཚུ་གིས་འདི་དྲུང་ཆོས་ཕུང་84000 ཡང་ཟེར་པའོ། ཏེ་དེ་བཟུམ་མའི་གི་མཁས་པ་ཆེན་པོ་གི་ཞབས་སར་སྡོད་པ་ཅིན་འདི་ཆོས་ཀྱི་ཕུང་པོ་84000 ར་ཏེ་ང་བཅས་ར་གིས་ཉན་མ་ཚུགས་པ་ཅིན་ཉན་ཚུགས་པ་ཅིན་དཀའ་བ་མིན་ནུག་ཟེར་ག་ཡང་མནོ་བསམ་དེ་སྦེ་བཏངམ་མས་ཟེར་མས། གང་གི་རིག་པ་རྣོན་པོའི་སྤུ་གྲི་ཡིས། ཕས་ཀྱི་རྒོལ་བའི་ལྕེ་ཀུན་བཅད་པས་སུ་ཟེར། རྩོད་པའི་མདུན་ས་གང་ཡང་གཞན་གྱིས་འདི། ཕྱོགས་ལས་རྣམ་རྒྱལ་གྲགས་པའི་རྔ་ཆེན་པོ་ཟེར་བ་ལས་ཏེ་ད་རྩོད་པའི་གི་སྒོ་ནས་ད་ཀུན་མཁྱེན་རིན་པོ་ཆེ་ཁོ་རའི་གི་བསྟོད་པ། ད་བཅོམ་ལྡན་སྙིང་རྗེ་མ་ལ་ཡོད་སྨོ་ལགས། འཆད་ན་ལེགས་བཤད་བྱེ་བའི་སྒོ་འབྱེད་ཅིང་། རྩོད་ན་ཕས་ཀྱི་རྒོལ་བ་མ་ལུས་འཇོམས། རྩོམ་ན་ཐུབ་པའི་དགོངས་པ་ཐོགས་མེད་བརྒྱུད་ཟེར་ཨིན་མས། ད་ཨ་ནི་སྦེ་གསུངས་དོ་བཟུམ་སྦེ་ར་ཏེ་ད་ཕར་ཚད་མ་རིག་པའི་གི་སྒོ་ལས་འབད་ས་ཅིག་རུང་དེ་ལས་ཏེ་ཕས་ཀྱི་རྒོལ་བ་མ་ལུས་པ་འདི་ཚུ་ཕས་ཀྱི་རྒོལ་བའི་གི་ལྕེ་འདི་ཚུ་ཕར་བཅདཔ་ད་ལུ་རྩོད་པའི་མདུན་ས་གང་ཡང་གཞན་གྱི་སྡེ་ཡིས་ཟེར། གཞན་སྡེ་ཏེ་ད་མུ་སྟེགས་པ་ཨིན་རུང་འདྲ། ཏེ་རང་གི་ལྟ་བ་དང་མི་མཐུན་པའི་སྡེ་ཨིན་རུང་འདྲ། ཕྱོགས་ལས་རྣམ་རྒྱལ་གྲགས་པའི་རྔ་ཆེན་པོ་ཟེར། ཏེ་ད་ག་ཨིན་ར་འབད་ས་ཅིག་རུང་ཏེ་ཀུན་མཁྱེན་རིན་པོ་ཆེ་ལུ་རྩོད་པ་རྐྱབ་སྟེ་གི་རྒོལ་དགོ་པ་ཅིན་མི་ཐུབ་ཟེར་ལོ་རྒྱུས་མས་ལགས། ད་ཨ་ནི་འབདཝ་ད་ལུ་ཏེ་གོ་ཏམ་རིང་ལུགས་ཤིང་རྟའི་ཆེ་བསྟོད་ལ། ཇི་བཞིན་བརྗིད་པའི་ཅལ་སྒྲོགས་མིན་པས་ན། དབྱངས་ཅན་ཐོབ་པ་རྣམས་ལ་སྙིང་དགའ་ཡི། དགའ་སྟོན་དེ་བཞིན་བློ་གསལ་རྒྱ་མཚོ་སྐྱེས་ཟེར་བ་ལས་གོ་ཏམ་རིང་ལུགས་ཟེར་ཏེ་ང་བཅས་ཐུབ་པའི་གི་རིང་ལུགས་འདི་ཚུ་དེ་ལས་ཏེ་ཧེ་མ་འབད་བ་ཅིན་ཏེ་ཤིང་རྟ་ཆེན་པོ་ཏེ་ཀླུ་སྒྲུབ་དང་ཐོགས་མེད་ལ་སོགས་པ་གིས་ཏེ་ཆེས་ཆེར་གསལ་བར་མཛད་པ་ཨིན་ཟེར། ད་རེས་ནངས་པ་གི་དུས་ཚོད་ཀུན་མཁྱེན་རིན་པོ་ཆེ་ཁོ་ར་ཞལ་བཞུགས་པའི་གི་སྐབས་ལུ་ཏེ་ད་གོ་ཏམ་གྱི་རིང་ལུགས་འདི་གོང་དུ་བསྟོད་པའི་གི་ཏེ་ད་ཤིང་རྟ་ཟེར་བའི་ཁོང་ཨིན་ཟེར་མས། ཇི་བཞིན་བརྗིད་པའི་ཅལ་སྒྲོགས་དེ་ཡང་ཏེ་མ་ཤེས་པའི་ཤེས་ཟེར་བཏབ་ཨ་ནི་སྦེ་ཨིན་མས་ལོ་ཟེར་རི་བོང་གི་ཅལ་སྒྲོགས་བཟུམ་སྦེ་མེན་པར་ཞིནམ་ད་དོན་གྱི་མཁས་པ་ཆེན་པོ་འབད་ནི་འདི་གིས་དབྱངས་ཅན་ཐོབ་པ་རྣམས་ལ་སྙིང་དགའ་ཡི། དགའ་སྟོན་དེ་བཞིན་བློ་གསལ་རྒྱ་མཚོ་སྐྱེས་ཟེར། བློ་རིག་པ་དང་ལྡན་པ་རྣམ་དཔྱོད་དང་ལྡན་པ་འདི་ཚུ་གིས་ཏེ་བརྟག་ཞིབ་དཔྱད་དེ་གིས་ཏེ་འབདཝ་ད་ལུ་ཏེ་ཀུན་མཁྱེན་རིན་པོ་ཆེ་འདི་ལུ་གནམ་མེད་ས་མེད་ཀྱི་དད་པ་དང་ངེས་ཤེས་ཨའོ་ཏེ་འདི་བསམ་གྱིས་མི་ཁྱབ་པའི་གི་མཁས་པ་ཨིན་མས་སྨ་རེ། རྒོད་ར་མེན་མས་སྨ་རེ་ཟེར་ཨིན་མས། ཏེ་ད་ལ་ལུ་ཅིག་འབད་བ་ཅིན་ཏེ་ཕྱི་ཁ་ལས་འབད་ས་མཁས་པ་ཨིན་ཟེར་གོ་ཡི་ན་ཏེ་ར་ཏེ་ཕར་སྐུ་མདུན་ལུ་བཅར་དེ་སྦེ་དེ་སྦེ་གོ་ལས་ཏེ་གནམ་མེད་ས་མེད་མེན་མས་ཐོན་ནི་འདུག་པ་སྨོ། དེ་སྦེ་མེན་པར་ཞིནམ་ད་ཏེ་ཨ་ནི་སྦེ་འགྱོ་ཡི་ཟེར་མས་ཨིན་མས། སྔོན་མེད་སྲོལ་གཏོད་འདི་ལ་མ་མཁྱེན་ཡང་། སྔར་བྱུང་ཉམས་པ་སོགས་ལ་དཔུང་པའི་སྟོབས་ཟེར། ལུགས་ངན་གནོན་ལ་འགྲན་པའི་ཟླ་བྲལ། འདི་དོན་ཁོ་ན་ཐུབ་བསྟན་ཇི་བཞིན་འབྱུང་ཟེར། ཏེ་སྔོན་མེད་པའི་གི་སྲོལ་གསར་དུ་བཙུགས་ནི་ལུ་འདི་ཏེ་ད་ཀུན་མཁྱེན་རིན་པོ་ཆེ་ཁོ་རའི་ཐུགས་ཀྱི་སྤྲོ་བ་མེད། དེ་བཟུམ་མཛད་མི་མཛད་གསུངས་མས། ད་བསྟན་པ་གསར་དུ་ཨིན་མས། ཏེ་ཐུབ་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་རིང་ལུགས་ལས་འདས་པ་ཅིག་ཁོ་གིས་བཙུགས་ཡང་མི་བཙུགས་ཟེར། སྔར་བྱུང་ཉམས་པ་སོགས་ལ་དཔུང་ཨིན་རུང་ཧེ་མ་ལས་ཡོད་མི་གི་ང་བཅས་ར་ལྟ་སྒོམ་སྤྱོད་པའི་གི་རིམ་པ་ཨིན་རུང་འདྲ། ཏེ་ད་འདུལ་བ་གི་ཕྱག་ལེན་ཨིན་ས་ཅིག་རུང་འདྲ། ག་ཅི་ར་ཨིན་ཏེ་འབད་ས་ཅིག་རུང་མདོ་སྔགས་ཀྱི་ཏེ་ད་གཞུང་གི་དེ་ཚུ་མར་ཉམས་འགྱོཝ་ད་ལུ་སྔར་བྱུང་ཉམས་པ་སོགས་ལ་དཔུང་པའི་སྟོབས་ཟེར། ཏེ་མར་ཉམས་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཀྱི་ཕྱག་ལཱ་དེ་ཚུ་གནང་སྟེ་གི་སྦེ་ཏེ་ལུགས་ངན་གནོན་ལ་འགྲན་པའི་ཟླ་བྲལ་ཟེར། ལུགས་ངན་པ་ཐུབ་པའི་གི་བསྟན་པ་མ་ཡིན་པ་ལུ་ཡིན་ཚུལ་བཏབ་ཨིན་མས། ད་ཨ་ནི་སྦེ་ཏེ་ད་ལུགས་ངན་པ་ཐོན་པ་ཅིན་དེ་ཚུ་ཡང་ཏེ་ད་ཟིལ་གྱིས་གནོན་པ་ལུ་འགྲན་པའི་གི་ཟླ་དང་བྲལ་བ་ཨིན། དེ་འབད་ནི་འདི་གིས་ཏེ་ཀུན་མཁྱེན་རིན་པོ་ཆེ་ཞལ་བཞུགས་པའི་སྐབས་ལུ་འདི་དོན་ཁོ་ན་ཐུབ་བསྟན་ཇི་བཞིན་འབྱུང་ཟེར། མ་ཡིན་པའི་ཡིན་མདོག་བྱས་མ་མཁས་པའི་མཁས་ཟེར་བཏབ་པ་ཅིན་ཀུན་མཁྱེན་རིན་པོ་ཆེ་གི་ཞལ་བཞུགས་པའི་སྐབས་ལུ་ཁོ་གི་སྐུ་མདུན་ལུ་འགྱོ་མི་བཏུབ་གསུངས་མས། ཁོ་བཞུགས་པའི་གི་སྐབས་ལུ་ཐུབ་བསྟན་ཇི་བཞིན་དུ་དགོངས་པ་འབད་ས་ཅིག་ལྟ་བ་སྒོམ་པ་སྤྱོད་པ་ག་ཅི་ར་འབད་ས་ཅིག་རུང་ཡར་ལས་མར་ཏེ་ད་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་བཀའ་ཡི་དགོངས་པ་དྲི་མ་མེད་པ་འགྲེལ་ཡི་གི་ཏེ་འཛམ་གླིང་མཛེས་པའི་རྒྱན་དྲུག་12ཀྱི་ལུགས་ལྟར་དུ་སྦེ་འབད་བ་ཅིན་ད་ཨ་ནི་རྐྱངམ་ཅིག་ཏེ་འགྱོ་བཏུབ་ཟེར་མས། གང་གི་མན་ངག་ཐོབ་པ་རྣམས་ཀྱི་ཡིད། དབེན་པ་བག་ཕེབས་ཙམ་ལའང་བདེ་སོགས་ཀྱི། རྩེ་དགའི་འཁྲི་ཤིང་གཡོ་ལང་མེད་པ་ལ། རི་ཡི་ཁྲོད་པ་མང་པོའི་དད་པ་ཅན་ཟེར། ད་ཀུན་མཁྱེན་རིན་པོ་ཆེ་གི་ཞབས་ས་ལས་བཀའ་ཆོས་མ་ཞུ་མ་ཤེས་ཏེ་ཞུ་ཚད་ཅིག་ཏེ་ཆ་མཉམ་ར་ཏེ་བློ་ཁ་ཆོས་ལུ་ཕྱོགས། ལྷག་པར་དུ་བཀའ་བརྒྱུད་གོང་མའི་གི་རྗེས་སུ་ལུ་འཇུག་ལས་བརྟེན་ཏེ་གི་སྦེ་གང་གི་མན་ངག་ཐོབ་པ་རྣམས་ཀྱི་ཡིད་ཟེར། ཀུན་མཁྱེན་རིན་པོ་ཆེ་གི་ཞབས་ས་ལས་དམ་པའི་ཆོས་ཀྱི་བདུད་རྩི་སྤྱི་དང་ལྷག་པར་དུ་ཏེ་ང་བཅས་ར་ཏེ་གསང་སྔགས་ཟབ་མོའི་གི་མན་ངག་ཐོབ་པའི་འདི་ཚུ་གི་སེམས་འདི་ཚུ་དབེན་པར་བག་ཕེབས་ཙམ་ལ་ཟེར། ཏེ་ད་ཆོས་ཞུ་སྒོ་ལས་རིམ་པ་བཞིན་དུ་བློ་འཇུག་སྟེ་གི་སྦེ་ཏེ་དབེན་པའི་རི་བོ་ལུ་བརྟེན་ནི་ལུ་སྤྲོ་བ་སྐྱེས། ད་ཨ་ནི་སྦེ་ཏེ་བདེ་སོགས་ཀྱི་རྩེ་དགའི་འཁྲི་ཤིང་གཡོ་ལང་མེད་པ་ལ་ཟེར། ཏེ་ད་འཇིག་རྟེན་ཆོས་བརྒྱད་ཀྱི་བྱ་བ་ཟེར་མི་འདི་ལུ་མནོ་བསམ་བཏང་། འཇིག་རྟེན་ནང་ལུ་ཏེ་ང་བཅས་ར་ཚེ་འདི་གི་ཏེ་ད་ག་ཅི་ལོ་འདུ་འཛི་གི་བྱ་བ་ལུ་སྤྲོ་བ་མེདཔ་འགྱོ་སྟེ་གི་སྦེ་ཏེ་རི་ཡི་ཁྲོད་པ་མང་པོའི་དད་པ་ཅན་ཟེར། ཨའོ་ད་སངས་རྒྱས་པའི་གི་ཆོས་ཅིག་ཞུ་བ་ཅིན་བླ་མ་ཨ་ནི་གི་སྐུ་མདུན་ལས་ཞུ་དགོ་པས་སྨ་རེ། ཁོང་གི་ཞབས་ས་ལས་ཆོས་ཚིག་གཅིག་ར་ཞུ་ས་ཅིག་རུང་ར་དེ་གིས་ང་བཅས་སེམས་འགྱོ་སྟེ་གི་དབེན་པའི་རི་བོ་ལུ་བག་ཕེབས་པས་ཟེར། ཏེ་དེ་སྦེ་ཏེ་ད་ལོ་རྒྱུས་འདི་ཚུ་ཨ་ནི་སྦེ་ཐོན་ཡི་ཟེར་མས་ལགས། ཏེ་ཨིན་ཏེ་འབད་ས་ཅིག་རུང་ཀུན་མཁྱེན་རིན་པོ་ཆེ་ཁོང་ར་གི་ཐུགས་ངོ་མ་འདི་ཏེ་ད་ཚེ་གཅིག་རིགས་གཅིག་དབེན་པའི་རི་ཁྲོད་ལུ་བཞུགས། བཀའ་བརྒྱུད་གོང་མའི་གི་ད་རྣམ་ཐར་སྐྱོང་སྟེ་བཞུགས་ནི་གི་ཐུགས་བཞེད་ཡོད་དེ་འབད་ས་ཅིག་རུང་ཏེ་ཁོང་ར་སྐུ་ཚེ་གོང་མ་འབད་ས་ཅིག་རུང་རྒྱལ་པོ་སྦེ། སྐུ་ཚེ་ད་རེས་འབད་ས་ཅིག་རུང་མཁྱེན་རྒྱ་ཆེ། ག་ཅི་གི་ཐད་ལས་འབད་ས་ཅིག་རུང་ཏེ་ཆ་མཉམ་གྱི་ཆ་བཞག་ས་འབདཝ་ལས་བརྟེན་ཏེ་གི་དེ་ཚེ་མི་དབང་རྣམས་ཀྱིས་མངོན་དུས་ལེན། གང་གི་ཞབས་པད་གོ་ལ་ཅོད་པན་དང་། ལེགས་བྱས་ཟིལ་དངར་སྙིང་གི་པདྨོ་ལ། ལྷན་ཅིག་སྦྱིན་པས་ཕན་པའི་ལན་ལོན་པ་ཟེར། ད་ཨ་ནི་འབདཝ་ད་ལུ་ཏེ་མི་གི་དབང་པོ་ཏེ་མི་གི་འགོ་དཔོན་རྒྱལ་དཔོན་བློན་པོ་སྡེ་པ་འདི་ཚུ་གིས་དེ་ལས་རྩ་བའི་བླ་མ་སྦེ་བསྟེན་ཏེ་གི་སྦེ་ཏེ་ཀུན་མཁྱེན་རིན་པོ་ཆེ་ལུ་ཨ་ནི་འོངམ་ལས་ གང་གི་ཞབས་པད་མགོ་ལ་ཅོད་པན་དང་ཟེར། ཏེ་ཁོང་གི་དཔོན་འདི་ཚུ་གི་མགུ་ཏོ་གི་དབུ་ཞྭ་བཟུམ་སྦེ་ཀུན་མཁྱེན་རིན་པོ་ཆེ་གི་ཞབས་འདི་སྤྱི་གཙུག་ལུ་བཀལ་ཏེ་གི་སྦེ་ལེགས་བྱས་ཟིལ་དངར་སྙིང་གི་པདྨོ་ལ་ཟེར། ཏེ་ཀུན་མཁྱེན་རིན་པོ་ཆེ་གི་བཀའ་སློབ་འདི་ཚུ་ཏེ་ཁོང་ལུ་རབ་དང་རིམ་པ་སྦེ་གནང་མི་ག་ལས་ཏེ་རྒྱལ་སྲིད་ཀྱི་བྱ་བ་ལུ་སྟབས་མ་བདེཝ་ཐོན་ཏེ་འབད་ས་ཅིག་རུང་ཀུན་མཁྱེན་རིན་པོ་ཆེ་གི་ཞབས་ས་ལུ་བཅར་བཀའ་སློབ་འདི་ཚུ་ཞུ་བའི་སྒང་ལས་ཏེ་དེ་གི་སྟབས་མ་བདེཝ་འདི་ཚུ་ཏེ་ཕར་སངས་ཏེ་གི་སྦེ་ཏེ་དེ་སྦེ་འགྱོ་བའི་སྒང་ལས་ལྷན་ཅིག་སྦྱིན་པས་ཕན་པའི་ལན་ལོན་པ་ཟེར། དེ་ལས་ཏེ་ཚུར་ཏེ་ཆུང་ཀུ་ཅིག་ཏེ་ཕྱག་མཇལ་ཕུལ་མི་འདི་བ་ལྷག་པའི་དེ་ལས་ཏེ་ཕར་ག་ཅི་ལོ་ཁོང་གི་ཞབས་ཏོག་ཞུ་མི་འདི་བ་ལྷག་པའི་ཀུན་མཁྱེན་རིན་པོ་ཆེ་གིས་ཆོས་དགོ་ས་ལུ་ཆོས་སྲིད་དགོ་ས་ལུ་སྲིད་ཀྱི་བཀའ་སློབ་ལམ་སྟོན་འདི་ཚུ་གནང་སྟེ་གི་དེ་སྦེ་མཛད་པས་ཟེར་མས། འདི་ཡི་སྙིང་རྗེ་མ་ཡིན་ཕྱོགས་ལྷུང་ཡལ། འགྱུར་མེད་འགྲོ་ཡི་མཉེས་གཤིན་མཐོང་ནས་སུ་ཟེར། འཇིགས་པས་ཉེན་པ་སྐྱོབ་པར་ཞུ་ཡི་མིན། གཡེང་བར་འདོད་པ་དེ་ལ་གལ་མ་བཅུག་ཟེར། ཨ་ནི་ཀུན་མཁྱེན་རིན་པོ་ཆེ་འདི་དེ་ལས་ཏེ་གནམ་མེད་ས་མེད་ཀྱི་ཐུགས་སྙིང་རྗེ་གཞན་དབང་ཏེ་མ་འདྲིས་པའི་གི་འགྲོ་བའི་གི་མཛའ་བཤེས་སྦེ་ཨ་ནི་སྦེ་འགྱོ་དགོ་ལས། དེ་ལས་སེམས་ཅན་གཞན་འདི་ཚུ་ཏེ་རྒྱལ་པོ་གི་ཆད་པ་ཕོག་མི་སྨོ། གཡུས་ཁ་གི་དཔོན་འདི་ཚུ་གི་ཁྲིམས་ཕོག་མི་འདི་ཚུ་ཡང་ཏེ་ཀུན་མཁྱེན་རིན་པོ་ཆེ་གི་ཞབས་སར་བཅར་ཏེ་ངེ་གི་རྒྱབ་སྐྱོར་ཅིག་མཛད་གནང་། ང་ཨ་ནི་གི་དཔོན་ཨ་ནི་གིས་ཏེ་ད་བཀའ་བཀྱོན་གནང་། ང་ཁྲིམས་ཨ་ནི་སྦེ་ཕོག་སྟེ་ཡོད་པས་ཟེར་འབད་དགོ་ལས། དེ་ལས་ཏེ་འགྱུར་མེད་འགྲོ་ཡི་མཉེས་གཤིན་མཐོང་ནས་སུ་ཟེར། ཨའོ་བླ་མ་ཨ་ནི་གི་ཞབས་སར་བཅར་བ་ཅིན་ཏེ་ག་ལུ་ཡང་མ་གཟིགས་མི་ནུག་སྨ་རེ་ཟེར། ཁོ་ལུ་ཞུ་བ་ཅིན་ཟེར། ཏེ་ཀུན་མཁྱེན་རིན་པོ་ཆེ་འབད་སར་མི་སྐྱིད་སྡུག་ཕོག་མི་ཉམ་ཆུང་འདི་ཚུ་ཏེ་ག་ཅི་ར་བཅར་ཏེ་འོང་ས་ཅིག་རུང་དེ་གི་རྒྱབ་སྐྱོར་གྲོགས་རམ་མཛདཔ་ལས་བརྟེན་ཏེ་གི་སྦེ་འཇིགས་པས་ཉེན་པ་སྐྱོབ་པར་ཞུ་ཡི་མིན་ཟེར། ཁོ་ལུ་སྐྱིད་སྡུག་ཞུ་མི་གིས་ད་རེས་ཨ་ནི་མཛད་གནང་ལོ། ནངས་པ་ཨ་ནི་མཛད་གནང་ལོ་ཟེར། གཡེང་བར་འདོད་པ་དེ་ལ་གལ་མང་ཆུང་ཟེར་མས། ཁོ་རའི་གི་ཐུགས་ཀྱི་འདོད་པ་འདི་འབད་བ་ཅིན་ཏེ་དབེན་པའི་གི་རི་བོ་ལུ་ཕར་ཕེབས་ཏེ་བཞུགས་ནི་ཨིན་ས་ཅིག་རུང་ཨ་ནི་སྦེ་འཇིག་རྟེན་འདུ་འཛི་གི་ཡོ་ལང་འདི་ཚུ་མཛད་དགོ་མི་འདི་སེམས་ཅན་གཞན་གྱི་དོན་ལུ་སྙིང་རྗེ་གི་སྔོན་དུ་བཏང་སྟེ་སྙིང་རྗེ་གི་གཞན་དབང་ལས་བརྟེན་ཏེ་གི་སྦེ་ཏེ་དེ་སྦེ་བྱུང་ཡི་ཟེར། གང་ལ་རྫོགས་ལྡན་ངོམས་སའི་ལོངས་སྤྱོད་རྣམས། བདུད་རྩི་ཕུན་ཚོགས་སྤྱི་གཟུགས་གཙུག་ལག་ཁང་། མཁའ་ལྡིང་གནས་ཀྱི་མཆོད་སྡོང་དེ་ལྟ་བུ། ལྟ་བས་ངོམས་པ་མེད་པར་སྤྱན་དྲངས། དེ་ལས་ཀུན་མཁྱེན་རིན་པོ་ཆེ་གི་གདན་ས་ལེ་ཤ་ཏེ་བཅར་ཡི་པ་སྨོ་ཤིག་ལགས། བཤད་པའི་གི་སྡེ་ཨིན་རུང་འདྲ། སྒྲུབ་པའི་གི་སྡེ་ཨིན་རུང་འདྲ། ད་ཨ་ནི་འདི་ཚུ་ཡང་ཏེ་ཀུན་མཁྱེན་རིན་པོ་ཆེ་ལུ་འབུལ་བ་ཕུལ་མི་ལེ་ཤ་ཏེ་ཐོན་མི་ག་ལས་ཏེ་དེ་རང་དོན་ཡིད་བྱེད་ཀྱི་བློ་གིས་བཅིངས་ཏེ་གི་སྦེ་རང་དོན་དུ་ལོངས་མ་སྤྱོད་པ་ཞིནམ་ད་གང་ལ་རྫོགས་ལྡན་ངོམས་མེད་ལོངས་སྤྱོད་ཟེར། རྫོགས་ལྡན་བསྐལ་པ་དང་པོའི་གི་ལོངས་སྤྱོད་ལྟ་བུ་སྦེ་འབུལ་བ་དཔག་ཏུ་མེད་པ་བྱུང་མི་ག་ལས་ཏེ་ད་བདུད་རྩི་ཕུན་ཚོགས་སྤྱི་གཟུགས་གཙུག་ལག་ཁང་ཟེར། སེམས་ཅན་ཐམས་ཅད་ཀྱི་ཏེ་ཕྱག་གི་གནས་དང་མཆོད་པའི་གི་རྟེན་བསོད་ནམས་བསགས་སའི་གི་གཞི། མཁའ་ལྡིང་གནས་ཀྱི་མཆོད་སྡོང་དེ་ལྟ་བུ་ཟེར། ཏེ་ཡ་ཧེ་མ་བྲམ་ཟེ་ཤང་ཀུ་ཏ་གིས་ཏེ་ད་ནམ་མཁའ་ལྡིང་གི་མཆོད་སྡོང་སྒྲུབ་པ་ལྟ་བུ་སྦེ་ལྟ་བས་ངོམས་པ་མེད་པ་ཅི་ཡང་འགྲུབ་ཟེར། གཙུག་ལག་ཁང་རྟེན་དང་བརྟེན་པ་བཅས་པ་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་ཁོ་རའི་གི་སྨོན་ལམ་ནང་ལས་ཏེ་ཆོས་འཁོར་གསར་པ་གསར་པའི་དཔལ་རྒྱ་མཚོས། ཡངས་པའི་རྒྱལ་ཁམས་ཐམས་ཅད་གང་གྱུར་ཅིག་ཟེར་ཐུགས་སྨོན་གནང་དོ་བཟུམ་སྦེ་ཏེ་དེ་སྦེ་བསྐྲུན་པར་མཛད་ཅི་ཟེར་མས། དེ་ཕྱིའི་གི་རྟེན་གཙུག་ལག་ཁང་ཙམ་ཅིག་ཨིན་ན་ཟེར་བ་ཅིན་དེ་ཡང་མེན་ཟེར། ནང་ཁོག་ནང་གི་སྐུ་གསུང་ཐུགས་ཀྱི་རྟེན་འདི་ཚུ་ཡང་འགྲན་ཟླ་དང་མེད་པ་རྒྱུ་གསེར་དངུལ་ཟངས་ལྕགས་རིན་པོ་ཆེ་སྣ་ལྔ་ལས་གྲུབ་སྟེ་གི་སྦེ་ཏེ་སྒྲུབ་མཛད་ཅི་ཟེར། དེ་ཡང་དེ་ན་རྟ་རྒྱུག་ཕུལ་བྱུང་རྒྱལ་བའི་སྐུ། རིན་ཆེན་རང་བཞིན་ལྷུན་པོ་བརྙེས་པ་ལྟར། ཀུན་བཟང་མཆོད་སྤྲིན་གྱིས་བསྐུལ་བགྲང་དཀའ་བ། འཇིག་རྟེན་མྱུ་གུ་མཐོ་རིས་ཉིད་གྱུར་བཀོད་ཟེར་བ་ལས། དེ་ལས་ད་ཨ་ནི་ཕྱིའི་བསྟན་པའི་གི་བསྟན་པ་གཙུག་ལག་ཁང་འདི་ཚུ་མ་བཏུབ་བཏུབ་སྦེ་བཞེངས་མི་ཁར་ལུ་དེ་ནང་ལུ་ཏེ་ད་རྟེན་གཙུག་ལག་ཁང་གི་ནང་ཁོག་ནང་བཞུགས་རྒྱུ་གི་ཏེ་བསྟན་པ་རྒྱལ་བའི་སྐུ་གསུང་ཐུགས་ཀྱི་རྟེན་འདི་ཚུ་ཡང་ཏེ་རིན་པོ་ཆེ་གི་རང་བཞིན་ལྷུན་པོ་བརྙེས་པ་ལྟར་ཟེར་སྦོམ་སྦེ་ཏེ་གནམ་མེད་ས་མེད་ཀྱི་སྐུ་སྦོམ་སྦེ་ཏེ་རིའི་རྒྱལ་པོ་རི་རབ་བརྙེས་པ་བཟུམ་སྦེ་དེའི་གི་སྐུ་མདུན་ལུ་ཕར་རྟག་བུ་ན་བུ་ཕུལ་ནི་གི་ཡོ་བྱད་མཆོད་པའི་གི་སྤྲིན་འདི་ཚུ་ཡང་འཕགས་པ་ཀུན་ཏུ་བཟང་པོའི་གི་མཆོད་སྤྲིན་ལྟ་བུ་སྦེ་ཏེ་ད་ཕུལ་ཡི་གསུངས་མས། ཀུན་བཟང་མཆོད་སྤྲིན་གྱིས་བསྐུལ་བགྲང་དཀའ་བ་ཟེར། འོ་ཀུན་ཏུ་བཟང་པོའི་མཆོད་སྤྲིན་ཟེར་མི་འདི་ཨ་ནེམ་ཅིག་འདི་ཕུལ་ཡི་ག་མནོ་བསམ་བཏང་སྟེ་གི་སྦེ་འཇིག་རྟེན་མྱུ་གུ་མཐོ་རིས་ཉིད་གྱུར་བཀོད་ཟེར། ང་བཅས་ར་འཇིག་རྟེན་འདི་གི་རྟེན་ལས་སྦེ་ཏེ་ད་ཚེ་ཕྱི་མ་མཐོ་རིས་ལྷ་དང་མིའི་ཏེ་ད་ལྷ་མི་གི་གོ་འཕང་ཐོབ་པའི་གི་རྒྱུ་ལུ་དེ་སྦེ་བཀོད་ཅི་ཟེར། དེ་ལས་དེ་ནང་ལུ་ང་བཅས་ར་མཐོང་གྲོལ་གོས་སྐུ་འདི་ཚུ་མ་བཏུབ་བཏུབ་སྦེ་བཞེངས་ཏེ་གི་སྦེ་སུམ་རྩེན་གོས་གསར་མོག་པོ་བཙོ་བླག་པ། སྟོང་ཁྱིམ་རྣམས་ཀྱིས་བསྐུལ་བའི་ན་བཟའི་ཕུད། ཅི་ཡང་བྲལ་གྲུབ་བི་ཤྭའི་ཁྲུས་ཀྱི་མཚོར། ཐུབ་པའི་གཟུགས་བརྙན་པ་ཡང་མི་ཟད་ཀྱི་ཟེར། དང་པ་ར་སྐུ་ཡི་གི་ན་བཟའ་འདི་ཚུ་འབད་ས་ཅིག་རུང་ཡང་ཏེ་མ་བཏུབ་བཏུབ་སྦེ་སུམ་རྩེན་གོས་གསར་མོག་པོ་བཙོ་བླག་པ་ཟེར་གོས་ཆེན་འདི་ཚུ། དེ་ལས་ཏེ་སྟོང་ཁྱིམ་རྣམས་ཀྱིས་བསྐུལ་བའི་ན་བཟའི་ཕུད་ཟེར་ཏེ་རྒྱ་ནག་ལས་མར་ཐོན་མི་གི་གོས་ཆེན། དེ་བཟུམ་སྦེ་ཏེ་ད་ང་བཅས་ར་དེ་གིས་མ་དོ་བར་ན་བཟའ་རྐྱངམ་གཅིག་གིས་མ་དོ་བར་ཏེ་ང་བཅས་ར་གི་ཚེམ་དྲུབ་ཀྱི་སྐུ་ཐང་གོས་ཐང་འདི་ཚུ་མ་བཏུབ་བཏུབ་སྦེ་སྒྲིག་སྟེ་ཅི་ཡང་བྲལ་གྲུབ་ཟེར། ཏེ་ལ་ལུ་གིས་དྲ་འདི་གིས་བཙེམ་བཙེམ། ལ་ལུ་ཅིག་ང་བཅས་ར་ཚེམ་དྲུབ་འཐུ་འཐུ་གི་སྐུ་ཐང་འདི་ཚུ་བི་ཤྭའི་ཁྲུས་ཀྱི་མཚོར་ཟེར་ལྷ་ཡི་བཟོ་བོ་བི་ཤྭ་ཀརྨ་གིས་བཟོ་བཟོཝ་བཟུམ་སྦེ་ཐུབ་པའི་གཟུགས་བརྙན་ཤར། ཐུབ་པའི་གཟུགས་ཤར་བ་ཡང་མི་ཟད་ཀྱི་ཟེར། ཐུབ་པའི་གི་སྐུ་ཡི་གི་ད་ཐང་ཀ་འདི་ཚུ་མ་བཏུབ་བཏུབ་སྦེ་གྲུབ་ཡི་ཟེར་ལོ་རྒྱུས་མས། ད་ལས་སུ་ད་དེ་གི་སྐུ་རྟེན་གྱི་རིམ་པ་མས། ད་གསུང་རྟེན་གྱི་རིམ་པ་གི་དབང་དུ་བཏང་སྟེ་འབད་ས་ཅིག་རུང་དམ་པའི་ཆོས་ཀྱི་པུསྟ་ཀ་ཡི་ཕྲེང་། ནམ་མཁའི་གླེགས་བུར་ཉི་མའི་ཞུན་མ་ཡིས། ཡིག་ཕྲེང་འབུར་དུ་བཀོད་པ་འགྲོ་རྒྱུད་ལ། མ་རིག་མུན་པ་སེལ་བའི་སྒྲོན་མར་བལྟམས་ཟེར་གོ་ལས། ཏེ་གསུང་འབུམ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་བཞེངས། ཏེ་མཐིང་ཤོག་གུ་ལུ་ཏེ་ང་བཅས་ར་རིན་ཆེན་དང་པོ་གྲངས་གསལ་གྱིས་བྲིས་ཏེ་གི་སྦེ་ ཏེ་རྒྱལ་བའི་གསུང་རབ་འདི་ཚུ་ཨ་ནི་སྦེ་ཏེ་སྒྲུབ་ཅི་ཟེར། དམ་པའི་ཆོས་ཀྱི་པུསྟ་ཀ་ཡི་ཕྲེང་། ནམ་མཁའི་གླེགས་བུར་ཟེར། ཏེ་ད་གཞི་འདི་འབད་བ་ཅིན་མཐིང་ཤོག། དེ་གུ་ལུ་ཉི་མའི་ཞུན་མ་ཡིས་ཟེར་གསེར་གྱིས་བྲིས་ཏེ་གི་སྦེ་ཡིག་ཕྲེང་འབུར་དུ་བཀོད་པ་འགྲོ་ཀུན་ལ་ཟེར་ཏེ་མ་བཏུབ་བཏུབ་སྦེ་བྲིས། ཏེ་ད་དེ་ཚུ་མཇལཝ་ཙམ་ཅིག་གིས་སྦེ་ཏེ་ག་གིས་ར་མཇལ་ཏེ་འབད་ས་ཅི་རུང་འགྲོ་བ་སེམས་ཅན་ཐམས་ཅད་ཀྱི་རྒྱུད་ལུ་མ་རིག་པའི་མུན་པ་སེལ་བའི་སྒྲོན་མེ་བཟུམ་སྦེ་བལྟམས་ཏེ་ཡོད་ཟེར། ལོག་པའི་འཚོ་ཡང་མ་མྱོང་སྦྱིན་པའི་ཀླུང་། རབ་བྱུང་ཆུ་བྱའི་ཕྲེང་བ་རྣམ་སྡུད་པ། རི་བོང་འཛིན་པ་རྒྱུ་སྐར་ཕྲེང་བ་ཅན། ནམ་མཁའི་སྐྱེད་ཚལ་རོལ་པ་དེ་ལྟ་བུ་ཟེར། ད་ཀུན་མཁྱེན་རིན་པོ་ཆེ་ཁོ་ར་དང་གཅིག་ཁར་ཕྱག་ཞུ་མི་ངོ་ཚ་ཅིག་ཏེ་ལྟོ་གོས་ཆོས་གསུམ་ཏེ་བླམ་ཁོ་ར་གིས་ཕོངས་པ་མེད་པ་སྦེ་གནང་ནི་འདི་གིས་དེ་ལས་ཏེ་ལོག་པའི་འཚོ་ཡང་མ་མྱོང་སྦྱིན་པའི་ཀླུང་ཟེར། ཏེ་གཞན་ཁ་ལས་མགུ་སྐོར་རྐྱབ་ཚོང་རྐྱབ་སྒྲུབ་སྒྲུབ་མེན་པར་ཞིནམ་ད་ཏེ་སྦྱིན་བདག་དད་པ་ཅན་འདི་ཚུ་གིས་ཕུལ་མི་འདི་ཚུ་ཏེ་ཁོ་རའི་གི་ཕྱག་ཞུ་མི་གི་སློབ་མ་ཏེ་རབ་བྱུང་གི་སྡེ་འདི་ཚུ་ལུ་འཚོ་བ་མ་བཏུབ་བཏུབ་ལས་གནངམ་ལས་བརྟེན་ཏེ་གི་ཕྱག་ཞུ་མི་ཤུལ་ཤུལ་བདའ་སྟེ་གི་སྦེ་ཨིན་མས། ལྟོ་གོས་གཏམ་གསུམ་བླམ་ལས་ཡོད་པའི་སྒང་ལས་ཏེ་ད་ལོག་པའི་འཚོ་ཡང་མ་མྱོང་སྦྱིན་པའི་ཀླུང་། རབ་བྱུང་ཆུ་བྱའི་ཕྲེང་བ་རྣམ་སྡུད་པ་ཟེར། དཔེར་ན་ང་བཅས་ར་ཆུ་འདི་དྭངས་འཕྲོས་འཕྲོས་སྦེ་ཧིང་སངས་ས་ཡོད་པ་ཅིན་ཏེ་དེ་ནང་ལུ་ཆུ་བྱ་འདི་ཚུ་རང་བཞིན་གྱིས་འཁོརཝ་ཨིན་ཟེར། ཨ་ནི་བཟུམ་སྦེ་ཀུན་མཁྱེན་རིན་པོ་ཆེ་གིས་ཆོས་འདོད་པ་ལུ་ཆོས། ནོར་འདོད་པ་ལུ་ནོར། ཏེ་དེ་ཚུ་གནངམ་ལས་བརྟེན་ཏེ་ཕྱག་ཞུ་མི་གི་རབ་བྱུང་གི་སྡེ་འདི་ཚུ་ཏེ་ལེ་ཤ་འཁོར་ཏེ་གི་སྦེ་རི་བོང་འཛིན་པ་རྒྱུ་སྐར་ཕྲེང་བ་ཅན་ཟེར། དཔེར་ན་ཡར་ནམ་མཁའ་ལས་ཕར་ཏེ་ད་ཟླཝ་འདི་ཏེ་རྒྱུ་སྐར་གྱི་ཕྲེང་བ་གིས་སྐོར་ར་རྐྱབ་སྟེ་གི་འགྱོ་དོ་བཟུམ་སྦེ་ཀུན་མཁྱེན་རིན་པོ་ཆེ་ག་བྱོན་ས་ལུ་ཕྱག་ཞུ་མི་རབ་བྱུང་གི་སྡེ། གོས་དཀར་ལྕང་ལོ་གི་སྡེ། རབ་བྱུང་ངུར་སྨྲིག་གི་སྡེ་སྦེ་ཨ་ནི་སྦེ་ཡོད་པས་གསུངས་མས། ནམ་མཁའི་སྐྱེད་ཚལ་རོལ་པ་དེ་ལྟ་བུ་ཟེར་མི་འདི་ཏེ་སྙན་ངག་གི་གཟུགས་ཅན་གྱི་རྒྱན་མས་ཨིན་མས་ལགས། དེ་ལས་མཐོན་པོར་མཛེས་པ་ཀུན་གྱི་ཡིད་ལ་བཅའ། བྲིས་ཏེ་སྙིང་གི་རྣ་བར་རིན་ཐང་ཅན། ཅི་ཡང་སྤྲས་པ་མ་ཆགས་སྦྱིན་ཤུགས་ཀྱིས། དངོས་ཞེན་སྦྱིན་པ་རྣམས་ལ་ཕྲིན་ལས་བྱེད་ཟེར། ཏེ་ད་ང་བཅས་ར་མཐོན་པོར་མཛེས་པ་ཀུན་གྱི་ཡིད་ལ་བཅའ་ཟེར་གོ་ལས་ཏེ་ལ་ལུ་ཅིག་གནམ་མེད་ས་མེད་བླ་ཆེན་སྦོམ་དཔོན་སྦོམ་ཨ་ནི་སྦེ་བཟོ་སྡོད་མི་འདི་ཚུ་ཡང་ཏེ་ཀུན་མཁྱེན་རིན་པོ་ཆེ་གིས་ད་ང་བཅས་ར་སྦྱིན་པ་བཏང་ཡི་གི་ད་ག་ཅི་ར་འབད་ས་ཅི་རུང་ཆགས་ཞེན་ག་ནི་མེད་པར་བཏང་མི་གི་བཏངམ་ལས་བརྟེན་ཏེ་ཁོང་ཝའི་ང་སྦྱིན་པའི་བདག་པོ་ཨིན། ང་གིས་ཨ་ནི་སྦེ་འབད་ཡི་ཟེར་དྲན་རྟེན་འདི་ཚུ་ཡང་ཏེ་སྙིང་ལ་དྲན་རྟེན་སྙིང་གི་རྣ་བའི་རིན་ཐང་ཅན་ཟེར། གནམ་མེད་ས་མེད་ནོར་ལོངས་སྤྱོད་ལུ་ཆགས་གཞན་ལུ་བྱིན་མ་ལུ་སོགས་ཏེ་སྡོད་མི་འདི་ཚུ་གིས་ཏེ་ང་རྒྱལ་བཅོམ་བཏང་མི་གསུངས་མས། ཅི་ཡང་སྤྲས་པ་མ་ཆགས་སྦྱིན་ཤུགས་ཀྱིས། དངོས་ཞེན་སྦྱིན་པ་རྣམས་ལ་ཕྲིན་ལས་བྱེད་ཟེར། ལ་ལུ་ཅིག་ཏེ་བླམ་འབད་རུང་དཔོན་འབད་རུང་སྨོ། ཏེ་རང་ལུ་རྒྱུ་ནོར་འདི་འདུག་པ། ཏེ་དེ་འབདཝ་ད་དེ་ཕར་བཏང་མ་ལྷོངམ་ཏེ་རྩ་བའི་བང་མཛོད་ནང་ལུ་བསྡམས། ད་ཨ་ནི་སྦེ་བཞག་མི་འདི་ཚུ་ལུ་ཝའི་དེ་སྦེ་མེན་མེན་སྨ་རེ་རོ། ཀུན་མཁྱེན་རིན་པོ་ཆེ་གིས་ཨ་ནི་སྦེ་མཛདཔ་མས་ཝའི་ཟེར་ཏེ་ད་ཨ་ནི་འདི་ཚུ་ལུ་ད་ཨ་ཙི་ཙི་སེམས་འཚབ་འཚུབ་ཨ་ནི་སྦེ་བཟོ་ཡི་ཟེར་མས་ལགས། ཆོས་མིན་སྤྱོད་པ་ཀུན་ལ་ཆད་ལས་སུ། འདི་ཡི་རིག་སྔགས་དུས་མཐའི་རླུང་ལངས་པ། དེ་དོན་སེམས་སུ་མེད་པ་རུ་ཏྲའི་སྡེ། སྤུངས་པའི་སྙེམས་ལྡན་དུར་ཁྲོད་བྱས་ཏེ་མཐོང་ཟེར་མས། ད་ཆོས་མ་ཡིན་པ་སྤྱད་པ་བསྟན་པའི་གི་དགྲ་བོ་འབད་རུང་འདྲ། ང་བཅས་ར་མི་མང་ལུ་གནོད་པའི་གི་དགྲ་བོ་ཨིན་ས་ཅི་རུང་འདྲ། ཨ་ནི་སྦེ་འབད་བ་ཅིན་ཏེ་ད་ཐུགས་སྙིང་རྗེ་ཆེན་པོས་ཀུན་ནས་བསླངས་ཏེ་གི་དྲག་པོ་མངོན་སྤྱོད་ཀྱི་ཏེ་སྒོ་ནས་ཚར་བཅད་པའི་ཨིན་ཟེར་མས། ཀུན་མཁྱེན་རིན་པོ་ཆེ་ཆོས་མིན་སྤྱོད་པ་ཀུན་ལ་ཆད་ལས་སུ་ཟེར། ཁྲིམས་བཀལ་ཨ་ནི་སྦེ་འབད་དགོ་དེ་འབད་ས་ཅི་རུང་ཆོས་དང་མ་མཐུན་པ་ཏེ་སྡིག་པའི་གི་ལཱ་སྟོབས་པོ་ཆེ་འབད་བ་ཅིན་འདི་ཡི་རིག་སྔགས་དུས་མཐའི་རླུང་ལངས་པ་ཟེར། ཏེ་དྲག་པོ་མཐུ་ཡི་སྒོ་ནས་འབད་ས་ཅི་རུང་ཏེ་ད་མ་བཏུབ་པ་རྐྱབ་དགོ་པ་ཅིན་ད་དེ་ཚུ་གི་ལོ་རྒྱུས་ལེ་ཤ་ཡོད་ལགས། ད་ཏེ་ད་རེས་ནངས་པ་གི་དུས་ནང་ལུ་ཏེ་ལེ་ཤ་དེ་ཚུ་སླབ་ནི་མེད་མས། དེ་དོན་སེམས་སུ་མེད་པ་རུ་ཏྲའི་སྡེ་ཟེར་ག་ར་འབད་ས་ཅི་རུང་ཏེ་བྱང་ཤ་བའི་རྐྱབ་དགོ་མནོ་བ་ཅིན་ཏེ་འབད་མི་ཚུགས་གསུངས་མས། ཏེ་མཐུ་དང་རིག་སྔགས་ཀྱི་ཁ་ཐུག་ལས་འབད་ས་ཅི་རུང་རྒྱུ་སྟོབས་ཀྱི་ཁ་ལས་འབད་ས་ཅི་རུང་ཡོན་ཏན་གྱི་ཁ་ལས་འབད་ས་ཅི་རུང་ཀུན་མཁྱེན་རིན་པོ་ཆེ་ལུ་མ་བཏུབ་པ་བྱང་ཤ་བའི་རྐྱབ་དགོ་མནོ་བ་ཅིན་འབད་མི་ཚུགས། སྤུངས་པའི་སྙེམས་ལྡན་དུར་ཁྲོད་བྱས་ཏེ་མཐོང་ཟེར། ཏེ་ད་ལྟ་མ་དུར་ཁྲོད་བཟུམ་སྦེ་ཏེ་ག་ཡང་རོགས་སྦེ་བཟོ་བཏང་འོང་ཟེར་བའི་ལོ་རྒྱུས་མས་ལགས། དེའི་ཚིག་རྒྱུད་མི་མགོ་ཡི་ཕྲེང་བ་རྣམས། ད་གཞན་འདི་ལུ་ཆོས་སྐྱོང་འདི་ཚུ་བྲན་དུ་བཀོད་དེ་གི་སྦེ་ལགས། དེའི་ཚིག་རྒྱུད་མི་མགོ་ཡི་ཕྲེང་བ་རྣམས། འཇིགས་འཇིགས་ཐུལ་དུ་ཕྱིན་པ་མི་བྱེད་པའི། སྡེ་བརྒྱད་དྲེགས་པ་གང་ཡང་མེད་པས་ན། སྲིན་པོའི་ཁ་གནོན་པ་དེ་བདེའོ་སྙམ་ཟེར། དེ་ལས་ཏེ་ད་ཀུན་མཁྱེན་རིན་པོ་ཆེ་གིས་ཏེ་ཡར་ལས་མར་རྡོ་རྗེ་གི་ཚིག་ཆུང་ཀུ་ཅིག་ར་བཀའ་གནང་སྟེ་གི་སྦེ་ཏེ་ཡར་དུ་འབད་ས་ཅི་རུང་མི་མགོ་གི་ཕྲེང་བ། དེ་ལས་ཏེ་དམ་ཅན་ཆོས་སྐྱོང་གི་སྡེ་ལྷ་སྲིན་དྲག་པོ་འདི་ཚུ་འཇིགས་འཇིགས་ཐུལ་དུ་ཕྱིན་པ་མི་བྱེད་པའི་ཟེར་འདྲོག་སི་སི་སྦེ་སྡོད་མི་སྡེ་བརྒྱད་ང་དང་ང་ཨིན་ང་བ་སྟོབས་ཆེཝ་ག་ཡང་མེད་ཟེར་སྡོད་མི་འདི་ཚུ་ཀུན་མཁྱེན་རིན་པོ་ཆེ་གི་བཀའ་དང་དམ་ལུ་མ་གནས་མི་ག་ཡང་མེད་གསུངས་མས། ཨ་ནི་འབད་ནི་འདི་གིས་ཝའི་མི་འདི་ཚུ་གིས་མནོ་ཡི་ཟེར་མས། ཝའི་གུ་རུ་རིན་པོ་ཆེ་ཟེར་རུང་ཏེ་ད་ཀུན་མཁྱེན་པདྨ་དཀར་པོ་འདི་ར་ཨིན་མས་མེན་ན། དེ་ལས་ལོགས་སུ་གྱུར་པའི་གུ་རུ་རིན་པོ་ཆེ་ཅིག་ཡོད་ག་ཟེར། དཔེར་ན་ཧེ་མ་ལྷ་སྲིན་སྡེ་བརྒྱད་འདི་ཚུ་ཆ་མཉམ་ར་ཏེ་ད་གུ་རུ་རིན་པོ་ཆེ་གི་བཀའ་དང་དམ་ལུ་བཞག་བཞགཔ་མས་མེན་ན། ཀུན་མཁྱེན་རིན་པོ་ཆེ་ཞལ་བཞུགས་པའི་སྐབས་དེ་ལུ་ཏེ་ཁོ་གི་བཀའ་ལུ་མ་ཉན་མི་ང་བཅས་ར་གཟུགས་ཅན་གྱི་མི་འདི་ཕར་བཞག། གཟུགས་མེད་ལྷ་སྲིན་སྡེ་བརྒྱད་ཏེ་ཕུད་རྡོག་ཅིག་ར་མེད་ཟེར་མས། མ་བཏུབ་པ་ཅིན་ཏེ་རིག་སྔགས་ཀྱི་སྒོ་ནས་ཏེ་ཐལ་བ་བརླག་རུང་བརླག་ཚུགས་པའི་གི་མཐུ་སྟོབས་ནུས་པ་ཡོད་ནི་འདི་གིས་ཨིན་མས་པ་ལགས། སྲིན་པོའི་ཁ་གནོན་པ་དེ་བདེའོ་སྙམ་ཟེར། གཞུ་ཅན་གཉིས་ལ་ཚངས་པའི་སྐྱེ་ཡི་འགྲོ། འཇིག་རྟེན་ཆོས་ཉིད་ལྕགས་ཀྱི་བྱ་རྒྱུད་རྣམས། རྨེག་མེད་འཇོམས་པའི་ཐོ་བ་འདིའོ་ཞེས། དམ་ཅན་ལྕགས་མདུད་ལེགས་པ་དེ་དགའོ་ཟེར། དེ་ལས་ད་དམ་ཅན་རྡོ་རྗེ་ལེགས་པ་ཡང་ཏེ་ད་ཀུན་མཁྱེན་རིན་པོ་ཆེ་ལུ་ཏེ་རྔམ་སྟེ་གི་སྦེ་ཝའི་ཏེ་ད་དམ་ཅན་ལྕགས་མདུད་ལེགས་པ་ཟེར་རུང་ཏེ་མེད་པའི་ས་ང་ཨིན། དོན་དག་ངོ་མ་འདི་ལཱ་འདི་ཁོ་གིས་འབདཝ་མས་ཟེར། གཞུ་ཅན་གཉིས་ལ་ཚངས་པའི་སྐྱེ་འགྲོ་ཟེར། ང་བཅས་ར་གཉིས་ལུ་བདུད་སྡིག་ཅན་འདི་ཚུ་ཞུགས། ད་ཨ་ནི་སྦེ་འབད་འབདཝ་ལས་ཏེ་ག་ཅི་འབདཝ་སྨོ་ཟེར་བ་ཅིན་འཇིག་རྟེན་ལུ་གནོད་པའི་ལཱ་རྒྱལ་ཁབ་ལུ་གནོད་པའི་ལཱ་འཇིག་རྟེན་འཆིང་ལྕགས་ཀྱི་བྱ་རྒྱུ་རྣམས་ཟེར་ཨིན་མས། རྨེག་མེད་འཇོམས་པའི་ཐོ་བ་འདིའོ་ཞེས་ཟེར་ང་བཅས་རའི་སེམས་ལུ་ཡོད་པའི་གི་འཆིང་ཞེན་བདེན་འཛིན་ཆགས་ཞེན་འདི་ཚུ་ཏེ་ཆ་མཉམ་ར་ཏེ་ཕར་བཤིག་བཏང་དགོ་པ་ཅིན་ཀུན་མཁྱེན་རིན་པོ་ཆེ་གི་ཏེ་རྡོ་རྗེ་གི་བཀའ་གདམས་ངག་ཟབ་མོ་ད་ཨ་ནི་འདི་ཚུ་ལུ་བརྟེན་ཏེ་གིས་བཤིག་བཏང་ཚུགསཔ་ལས་བརྟེན་ཏེ་དམ་ཅན་ལྕགས་མདུད་ལེགས་པ་ཡང་ཏེ་ཀུན་མཁྱེན་རིན་པོ་ཆེ་ལུ་ཏེ་ད་རྗེས་སུ་འཇུག་སྟེ་ཏེ་དགའ་ཡི་ཟེར་ལོ་རྒྱུས་མས་སྨོ་ལགས། ཨ་ནི་ཀུན་ཏུ་བཟང་པོའི་ཟློས་གར་གྱི་རྣམ་ཐར་འདི་མར་མཇུག་བསྡུ་བ་གི་ལགས། ད་ཨ་ནི་འབདཝ་ད་ལུ་ཏེ་ཐམས་ཅད་སྒྱུ་མར་སྦྱངས་པ་འདི་ཡི་ངོར་ཟེར་མས། གནོད་བྱེད་པ་དག་ཕན་དུ་མཚུངས་གྱུར་པས། ཙན་དན་སྟེའུ་མཉམ་ཞེས་ཆོས་ཀྱི་ལས། ལེགས་པར་གྲུབ་ལ་མཆོད་པ་ཆེན་པོ་གསུངས་ཟེར། ད་ཀུན་མཁྱེན་རིན་པོ་ཆེ་ཟེར་མི་འདི་ཏེ་ད་འཕགས་པ་སྤྱན་རས་གཟིགས་ཨིན་མས། དེ་འབད་ནི་འདི་གིས་ཆོས་ཐམས་ཅད་ཏེ་སྒྱུ་མ་ལྟ་བུ་སྦེ་རང་བཞིན་གྱིས་མ་གྲུབ་པ་སྦྱངས་པ་ཏེ་ཀུན་མཁྱེན་རིན་པོ་ཆེ་བྱང་ཆུབ་སེམས་དཔའ་དེ་ཡི་ངོ་ནང་ལུ་གནོད་བྱེད་པ་དག་ཕན་དུ་མཚུངས་གྱུར་པས་ཟེར། གང་ལ་གནོད་པ་བྱས་ཀྱང་བདེ་འབྲེལ་བ། དེ་ཡི་འབྱུང་གནས་དེ་ལ་ཕྱག་འཚལ་ལོ་ཟེར། ཏེ་ང་བཅས་ར་ཕར་སྤྱོད་འཇུག་ནང་ལུ་གསུངས་དོ་བཟུམ་སྦེ་མས་སྨོ་ལགས། དེ་བཟུམ་སྦེ་ཀུན་མཁྱེན་རིན་པོ་ཆེ་ཁོ་རའི་གི་བསྟོད་པ་བཅོམ་ལྡན་སྙིང་རྗེ་མ་ནང་ལུ་ཡོད་པ་དེ་སྨོ་ཤིག་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ད་ཀུན་མཁྱེན་རིན་པོ་ཆེ་ཟེར་མི་འདི་བྱང་ཆུབ་སེམས་དཔའ་ཏེ་འཕགས་པ་སྤྱན་རས་གཟིགས་སྐུ་ངོ་བོ་ཨིནམ་ལས་བརྟེན་ཏེ་གིས་སྦེ་ཆོས་ཐམས་ཅད་སྒྱུ་མ་ལྟ་བུ་སྦེ་སྦྱངས་པ་དེའི་ངོ་ནང་ལུ་གནོད་པ་བྱེད་མི་དང་ཕན་འདོགས་མི་འདི་ཁོ་ལུ་ཁྱད་པར་ག་ནི་ཡང་མེད་གསུངས་མས། ཁོ་གིས་སེམས་ཅན་ཨ་ནི་གིས་ང་ལུ་གནོད་པ་བཀལཝ་མས་ཟེར་དེ་ལུ་ཐུགས་ཁྲོ་ནི་དང་ཨ་ནི་གིས་ང་ལུ་ཕན་བཏགསཔ་མས་ཟེར་དེ་ལུ་ཐུགས་རྗེས་སུ་ཆགས་ནི་མེད་ཟེར། ཙན་དན་སྟེའུ་མཉམ་ཞེས་བརྗོད་ཆོས་ཀྱི་ལས་ཟེར། ཙན་དན་དང་སྟེའུ་ཅོག་ར་འཐད་གསུངས་མས་ཨིན་མས། ད་ཙན་དན་ཟེར་བ་ཅིན་ཏེ་ཤིང་རིན་ཐང་ཆེན་པོ་མས་ཨིན་མས། ཏེ་ད་སྟེའུ་ཟེར་བ་ཅིན་ཙན་དན་འདི་གཏོར་མའི་གི་སྟ་རེ་འདི་ཨིན་མས། ད་ཨ་ནི་འབདཝ་ད་ལུ་དེ་ཚུ་ཅོག་ར་འཐདཔ་སྦེ་ཏེ་ད་ཨ་ནི་འབདཝ་ད་ལུ་ད་ཀུན་མཁྱེན་རིན་པོ་ཆེ་ཐུགས་མཉེས་དགོ་པ་ཅིན་ང་བཅས་ག་ཅི་འབད་དགོ། ཀུན་མཁྱེན་རིན་པོ་ཆེ་ཐུགས་མཉེས་ནི་གི་དོན་དག་ལུ་ང་བཅས་ཀྱིས་ད་ལྷ་ཁང་བཞེངས་སྐུ་ཐང་བཞེངས་ད་ཨ་ནི་བཟུམ་སྦེ་འབད་དགོ་མེན་ན། དེ་སྦེ་མེན་གསུངས་མས། རྩ་བ་ར་ང་བཅས་ར་ཏེ་ད་ང་བཅས་ར་ཡ་ཀུན་མཁྱེན་རིན་པོ་ཆེ་ཁོ་ར་གིས་དེ་ལས་བདག་ཅག་གི་སྟོན་པའི་གི་དགའ་ལྡན་གནས་གསུམ་ནང་ལུ་སྙིགས་མ་ལྔ་ཞིག་གདུལ་དཀའ་འདུལ་འདུལ་ལ། སངས་རྒྱས་གཞན་རྣམས་སྤྲོ་བ་ཞན་པའི་ཚེ། མགོན་པོ་ཁྱོད་ཀྱི་ཐུགས་རྗེས་བདག་ཅག་ལ། ལྷག་པར་བྱུང་སྙམ་སྙིང་ནས་གསོལ་བ་འདེབས་ཟེར་བཀའ་དྲིན་འདི་ཨ་ནི་སྦེ་དྲནམ་མས། དེ་འབདཝ་ད་ལུ་བཀའ་དྲིན་འདི་ག་དེ་སྦེ་ཡར་ལན་འཇལ་དགོ་ཟེརཝ་ད་ལུ་བཀའ་དྲིན་ལན་ལོན་བདག་ལ་མཐུ་མེད་ཀྱང་ཟེར། ལུས་ངག་ཡིད་གསུམ་གང་གིས་འབངས་སྦྱར་ནས། ཚུལ་གནས་ཐོས་བསམ་སྒོམ་ལ་འབད་པ་ཡིས། ཁྱོད་ཀྱི་བསྟན་པ་འཛིན་སྐྱོང་སྤེལ་བར་ཤོག་ཟེར་ཁོ་ར་གིས་ཐུགས་སྨོན་དེ་སྦེ་གནང་དོ་བཟུམ་སྦེ་ར་ང་བཅས་ཀྱིས་ཀུན་མཁྱེན་རིན་པོ་ཆེ་གི་ཞབས་ཏོག་ཀུན་མཁྱེན་རིན་པོ་ཆེ་གི་ཐུགས་ཀྱི་རེ་བ་འདི་བསྐང་དགོ་པ་ཅིན་དེ་ལས་ཏེ་ག་ཅི་འབད་དགོ་ཟེར་བ་ཅིན་ཏེ་ད་ལེགས་པར་གྲུབ་ལ་མཆོད་པ་ཆེན་པོ་གསུངས་ཟེར་ཆོས་ཀྱི་ལས་འབད་དེ་གིས་སྦེ་ཐོས་པ་བསམ་པ་སྒོམ་པ་གི་སྟེང་ནས་བཀའ་བརྒྱུད་གོང་མའི་གི་རྗེས་སུ་འཇུག། སྔོན་བྱོན་གོང་མའི་གི་རྣམ་ཐར་རྗེས་འཇུག་གདུལ་བྱ་གི་ཉམས་ལེན་འདི་རྩལ་དུ་བཏོན། ང་བཅས་བཀའ་བརྒྱུད་རིན་པོ་ཆེ་གང་དུ་གཤེགས་པའི་གི་ལམ་བདའ་སྟེ་གིས་དེ་ལས་གཡོ་བ་མེད་པར་འགྱོ། དམ་པའི་ཆོས་འདི་ལུ་ཏེ་ཐོས་བསམ་སྒོམ་གསུམ་གོམ་སྟབས་མ་ནོར་བར་ཏེ་འབད་བ་ཅིན་དེ་བ་ལྷག་པའི་གི་ཏེ་ཀུན་མཁྱེན་རིན་པོ་ཆེ་ལུ་མཆོད་པ་གང་ཡང་མེད་ཟེར། ཨ་ནི་གནམ་མེད་ས་མེད་ཚིག་ཏེ་ད་ང་བཅས་ར་ཏེ་བླ་མ་མཉེས་ནི་གི་ཆེད་དུ་ག་ཅི་འབད་དགོ་པས་ཟེརཝ་ད་ལུ་ད་ཨ་ནི་འདི་ཚུ་ཨིན་མས་པ་ཏེ་ཨིན་མས། མི་ཕམ་རིན་པོ་ཆེ་གིས་ཕར་མི་ཕམ་རིན་པོ་ཆེ་ཨ་ནི་སྦེ་གསུངས་ཏེ་ཡོད་པ་ཏེ། གསེར་དང་བོང་བ་མཉམ་པའི་འཕགས་མཆོག་ལ། སྲིད་ཞིའི་ཕུན་ཚོགས་བཏབ་ཀྱང་ཅི་བགྱིས་ཏེ། དེ་ཡི་ཐུགས་ལ་བརྣག་པའི་ཆོས་བཟུང་ན། དགོངས་པ་ཡོངས་སུ་རྫོགས་པར་འགྱུར་ཞེས་གྲགས་ཟེར། དེ་སྦེ་གསུངས་མི་འདི་ད་ད་ལྟོ་ཀུན་མཁྱེན་རིན་པོ་ཆེ་གི་ནང་ལུ་ཐམས་ཅད་སྒྱུ་མར་སྦྱངས་པ་འདི་ཡི་ངོར། གནོད་བྱེད་པ་དག་ཕན་དུ་མཚུངས་གྱུར་པས། ཙན་དན་སྟེའུ་རུ་མཉམ་ཞེས་ཆོས་ཀྱི་ལས། ལེགས་པར་གྲུབ་ལ་མཆོད་པ་ཆེན་པོ་གསུངས་ཟེར་ཨིན་མས། དེས་ཅི་ཉིད་འདོད་དགུར་བསྒྱུར་ན། དམ་པའི་མཛད་པ་ནམ་མཁའི་མཛོད་མཐུན་པས། གང་ཞིག་གང་ལ་དད་པའི་ལག་འཆང་ཡང་། ཕུན་ཚོགས་ཐོབ་པ་ཐེ་ཚོམ་ག་ལ་དགོས་ཟེར། ད་ཏེ་ཀུན་མཁྱེན་རིན་པོ་ཆེ་ཟེར་མི་འདི་ཡིད་བཞིན་གྱི་ནོར་བུ་དང་དཔག་བསམ་གྱི་ཤིང་ལྟ་བུ་ཨིན་ཟེར། ང་བཅས་ར་གིས་གསོལ་བ་བཏབ་པ་ཅིན་ཏེ་ད་ང་བཅས་ར་འགྲོ་བའི་རེ་བ་སྐོང་མཛད་དཔག་བསམ་ཤིང་། རྟག་ཏུ་ཆོས་སྒྲ་སྒྲོག་ཅིང་རྔ་ཆེན་པོ། སྒྲ་དབྱངས་ཡོན་ཏན་ཀུན་གྱི་རིན་ཆེན་ཏེ། དཔལ་ལྡན་ངག་དབང་ནོར་བུ་དེ་ཆ་ཟེར་ཡོདཔ་སྨོ། ད་ཨ་ནི་བཟུམ་སྦེ་ར་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དམ་པའི་ག་ཅི་ལོ། དེས་ཅི་ཉིད་འདོད་དགུར་བསྒྱུར་བས་ན་ཟེར། ད་ཀུན་མཁྱེན་རིན་པོ་ཆེ་གིས་ད་འདོད་དགུར་བསྒྱུར་ཚུགས་གསུངས་མས། སྲིད་པ་གསུམ་པོ་ད་ག་ཅི་ར་འབད་དེ་འབད་ས་ཅི་རུང་ཨིན་མས། དམ་པའི་མཛད་པ་ནམ་མཁའི་མཛོད་མཐུན་པས་ཟེར། ད་དམ་པའི་མཛད་པ་ང་བཅས་ཀྱིས་མཐའ་དང་ཚད་བཟུང་དུ་དཔག་སྟེ་གིས་སྦེ་ཨ་ནེམ་ཅིག་ཨིན་མས་ཟེར་བ་ཅིན་ང་བཅས་ཀྱིས་ཚོད་དཔག་ཚུགས་ག་ཟེར་བ་ཅིན་དཔག་མི་ཚུགས་གསུངས་མས། དེ་སྐད་ཅིག་མ་དང་བསྐལ་པ་མཉམ་པ་སྦེ་ཏེ་ད་སྤྲུལ་ཚུགས་པའི་གི་བྱང་ཆུབ་སེམས་དཔའི་གི་མཛད་པ་ཨིན་པས། གྲུབ་པའི་གི་མཛད་པ་ཨིན་པས། ཨ་ནི་འབདཝ་ད་གང་ཞིག་གང་ལ་དད་པའི་ལག་འཆང་ཡང་ཟེརཝ་ད་ལུ་ཏེ་སེམས་ཅན་རང་རང་སོ་སོ་གི་མོས་པ་དང་བསྟུན་ཏེ་གིས་སྦེ་ཏེ་དེའི་གི་ངོ་ནང་ལུ་རང་གི་བློ་དང་འཚམས་པའི་གི་ཏེ་བྱང་ཆུབ་སེམས་དཔའ་དེ་ཚུ་གི་མཛད་པ་དེ་སྟོན་འོངམ་ད་ལུ་ཕུན་ཚོགས་ཐོབ་པ་ཐེ་ཚོམ་ག་ལ་ཡོད་ཟེར། རང་གི་མོས་པའི་རྗེས་སུ་འབྲང་། ཏེ་རང་གི་མོས་པའི་གི་དེ་ནང་ལུ་ཤར་མི་གི་བླ་མ་དགེ་བའི་བཤེས་གཉེན་བྱང་ཆུབ་སེམས་དཔའ་དེ་ཚུ་ལུ་གསོལ་བ་རྩེ་གཅིག་ཏུ་བཏབ། དེ་ལུ་དད་པ་དང་མོས་གུས་མ་ལོག་པ་ཅིན་རང་གི་འདོད་པ་ཐམས་ཅད་གྲུབ་པ་ལུ་ཏེ་ཐེ་ཚོམ་གང་ཡང་མེད་ཟེར་མས་ཨིན་མས། ཕུན་ཚོགས་ཐོབ་པ་ཐེ་ཚོམ་ག་ལ་དགོས་ཟེར། ད་ཨ་ནི་ནཱ་ལས་ཕར་ཏེ་ཀུན་མཁྱེན་རིན་པོ་ཆེ་གི་རྣམ་ཐར་ཏེ་ད་རྡོ་རྗེ་སློབ་དཔོན་ཆེན་པོ་པདྨ་དཀར་པོའི་གི་ཏེ་ད་ཚུལ་ལ་གླེང་བ་ཟེར་ཨིན་མས། ཚུལ་གླེང་བ། ད་ཨ་ནི་ཡོད་པ། རྡོ་རྗེ་སློབ་དཔོན་ཆེན་པོ་པདྨ་དཀར་པོའི་ཚུལ་རྣམ་པར་གླེང་བ་ཀུན་ཏུ་བཟང་པོའི་ཟློས་གར་ཟེར་མི་འདི་ཨིན་མས་ལགས། ད་ཨ་ནི་ཀུན་མཁྱེན་རིན་པོ་ཆེ་ཁོ་རའི་གི་ཞལ་གསུང་མ་ཏེ་རྣམ་ཐར་ཏེ་དེ་སྙན་ངག་གི་རྒྱན་དང་གཅིག་ཁར་སྦྱར་ཏེ་འབདཝ་ལས་བརྟེན་ཏེ་ང་བཅས་ཀྱིས་ལ་ལུ་ཅིག་ཏེ་དེ་ནང་ལུ་ཇི་མ་ཇི་བཞིན་པ་སྦེ་ཏེ་གོ་ཡང་མི་ཚུགས་པས་ལགས། ཏེ་ང་ར་གིས་ཨ་ཙི་རེ་གོ་མི་འདི་རྐྱངམ་ཅིག་ཏེ་དེ་ནང་ལུ་ཕྲན་བུ་ཅིག་ཕུལ་ཟེར་ཞུ་ནི། ཏེ་ཀུན་མཁྱེན་རིན་པོ་ཆེ་ཁོ་ར་གིས་ག་དེ་སྦེ་གསུངས་ཡི་ཟེར་བ་ཅིན། ཡུལ་ཆེར་སྨྲ་འདི་ཤར་ཕྱོགས་ཚིག་རྒྱན་གྱིས། བློ་གསལ་དགའ་བ་སྐྱེད་པའི་སྲོལ་ལུགས་ལས་ཟེར། ད་ཏེ་ད་ཡར་ལས་མར་སྙན་ངག་གི་རྒྱན་སྦྱར་ཏེ་ཏེ་རྒྱ་གར་སྙན་ངག་ནང་ལུ་ཏེ་ད་ཤར་ཕྱོགས་གོ་ཌ་པ་དང་ལྷོ་ཕྱོགས་བྷེ་ད་པ་ཟེར་གཉིས་ཡོད་པའི་ནང་ལས་ད་ལྟོ་ནཱ་ཀུན་མཁྱེན་རིན་པོ་ཆེ་གི་སྙན་ངག་གི་འགྲོ་སྟངས་འདི་ཏེ་རྒྱ་གར་ཤར་ཕྱོགས་ཏེ་གོ་ཌ་པའི་གི་ལུགས་ལྟར་དུ་སྦེ་ཨིན་གསུངས་མས། དེ་ཨིནམ་ལས་བརྟེན་ཏེ་ཡུལ་ཆེར་སྨྲ་འདི་ཤར་ཕྱོགས་ཚིག་རྒྱན་གྱིས། བློ་གསལ་དགའ་བ་སྐྱེད་པའི་སྲོལ་ལུགས་ལས་ཟེར། ང་བཅས་ར་བློ་གསལ་ལྷག་པར་དུ་སྙན་ངག་ལུ་བྱང་ཡི་གི་ཏེ་བློ་གསལ་འདི་ཚུ་དགའ་བ་སྐྱེད་པའི་སྲོལ་ལུགས་ལས། རྫུན་པར་དོགས་པ་མི་འོས་ཟེར། ཁོ་སྙན་ངག་མཁས་ནི་འདི་གིས་སྙན་ངག་གི་རྒྱན་སྦེ་ད་ཨི་ཁོ་ར་ཁོ་ར་གནམ་མེད་ས་མེད་ཏེ་འདྲོག་སི་སི་ཟེར་ཨ་ནི་སྦེ་བཅར་ནུག་ཟེར་དེ་བཟུམ་མའི་གི་དོགས་པ་ཟ་ནི་མི་འོང་གསུངས་མས། ཚིག་གི་རྒྱན་འདི་འབད་ས་ཕར་སྙན་ངག་གི་རྒྱན་འདི་གིས་སྦེ་ཏེ་སྙན་ངག་གི་ལུགས་ལྟར་དུ་སྦེ་འབདཝ་སྨོ། དེ་ནང་གི་དོན་འདི་ཁོ་ར་ཇི་མ་ཇི་བཞིན་ཀུན་མཁྱེན་རིན་པོ་ཆེ་ཁོ་རའི་གི་སྐུ་ཚེ་གཅིག་གི་མཛད་པ་དང་པོ་འཁྲུངས་པའི་གི་སྐབས་ལས་ཏེ་ག་དེ་སྦེ་མཛད་ཅི་ག་གི་རིམ་པ་འདི་ཚུ་ཨིན་ཟེར་མས་པ། རྫུན་པར་དོགས་པ་མི་འོས་ཞེ་དམ་པ། སློབ་མའི་ཚོགས་ཀྱིས་ནན་ངོར་སྨྲས་པ་ཡིན་ཟེར། དེ་ཡང་ཏེ་ད་སློབ་མ་འདི་ཚུ་གིས་གསོལཝ་བཏབ་སྟེ་གིས་སྦེ་ད་ཀུན་མཁྱེན་རིན་པོ་ཆེ་ཁྱོད་རའི་གི་རྣམ་ཐར། ཀུན་མཁྱེན་རིན་པོ་ཆེ་ཟེར་མི་འདི་བོད་གངས་ཅན་གྱི་ལྗོངས་ནང་ལུ་སྙན་ངག་ལུ་ཏེ་བལྟ་བ་ཅིན་ཝ་ཏེ་ད་ཀུན་མཁྱེན་རིན་པོ་ཆེ་ཟེར་མི་འདི་སྐུ་ཚེ་གཅིག་སྙན་ངག་སྦྱང་སྟེ་སྡོད་སྡོདཔ་འདྲས་མནོ་སྟེ་སྨོ་ང་བཅས་ར། ཨ་ནི་བཟུམ་མའི་གི་ད་མཁས་པ་ཟེར་མི་འདི་ཨ་ནི་མེན་པ། ཏེ་ཁོང་གིས་བརྩམས་བཞག་མི་ད་ཁོང་གིས་བརྩམས་བཞག་མི་གི་ད་དབུ་མ་བཟུམ་ཅིག་ལུ་ང་བཅས་མཇལ་བ་ཅིན་སྐུ་ཚེ་གཅིག་དབུ་མ་ར་སྦྱང་བཞུགས་བཞུགསཔ་འོང་ནི་མས་སྨ་རེ་ཟེར། ཁོང་གིས་བརྩམས་བཞག་བཞག་པའི་ཕྱག་ཆེན་གྱི་སྐོར་ཅིག་ང་བཅས་ཀྱིས་མཇལ་བ་ཅིན་པའོ། སྐུ་ཚེ་གཅིག་ཟེར་མི་འདི་ཕྱག་རྒྱ་ཆེན་པོ་གི་དོན་སྒོམ་བཞུགས་བཞུགསཔ་འོང་ནི་མས་ཟེར། ཁོང་གིས་བརྩམས་བཞག་བཞག་པའི་བསྐྱེད་རིམ་གྱི་ལོ་རྒྱུས་ཅིག་མཇལ་བ་ཅིན་པའོ། སྐུ་ཚེ་གཅིག་བསྐྱེད་རིམ་གྱི་སྦྱངས་པ་མཛད་བཞུགས་བཟུམ་སྦེ། ད་ཨ་ནི་ཚུ་མཁས་པ་ནས་མཁས་པའི་ཕུལ་དུ་ཕྱིན་པ་ཨིན་པའི་གི་བརྡ་འདི་ཨ་ནི་མས་པ། ཨ་ནི་འབདཝ་ད་ལུ་རྫུན་པར་དོགས་པ་མི་འོས་ཟེར། ཞེ་དམ་པ། སློབ་མའི་ཚོགས་ཀྱིས་ནན་ངོར་སྨྲས་པ་ཡིན་ཟེར། སློབ་མ་འདི་ཚུ་གིས་ཏེ་གསོལཝ་བཏབ། ཏེ་ཀུན་མཁྱེན་རིན་པོ་ཆེ་འདི་དབྱངས་ཅན་མགྲིན་པར་ཞུ་བའི་གི་ཏེ་ད་སྐྱེས་བུ་ཆེན་པོ་ཅིག་འབད་ནི་འདི་གིས་ཏེ་སྙན་ངག་གི་རྒྱན་དང་སྦྱར་ཡི་རྣམ་ཐར་གྱི་མཛད་པ་ཅིག་ང་བཅས་ལུ་གསུངས་གནང་ཟེར། ད་ཨ་ནི་འབདཝ་ད་ལུ་ཏེ་དེ་ནང་ལུ་ཏེ་ཁོ་གིས་དེ་སྦེ་གསུངས་གསུངསམ་ཨིན་ཟེར། ཏེ་པདྨ་དཀར་པོ་རང་ཉིད་ཀྱི་བྱ་བ་ཆ་ཙམ་ཟེར། རྣམ་ཐར་ཆ་ཚང་མེན་གསུངས་མས། ཆ་ཤས་ཙམ་ཞིག་སྙན་ངག་གི་རི་མོར་བགྱིས་པ་ཆོས་འཁོར་རྡོ་རྗེ་གདན་ཞེས་པ་གནས་ཡངས་པ་ཅན་གྱི་ཡུལ་དབུས་སུ་སྦྱར་བ་བཞུགས་ཨིན་ཟེར། ད་དེ་ནང་ལུ་ད་དོན་ཚན་འདི་ག་ཅི་ཡོད་ཟེར་བ་ཅིན་ཏེ་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་ཀུན་ཏུ་བཟང་པོའི་རྣམ་ཐར་ཟློས་གར་འདི་ནང་ལུ་གང་གིས་སྔོན་གྱི་རབས་དང་ནི། སྐྱེ་བ་ཇི་ལྟར་བཟུང་བ་དང་། བདག་ཉིད་ཆེ་དང་གཞན་དོན་ནོ་ཟེར། ད་ཁོ་གི་རྣམ་ཐར་གྱི་ཨ་ནི་ད་ལྟོ་ནཱ་ལས་མར་གྱི་དེ་ནང་གི་བརྗོད་བྱ་ག་ཅི་སྟོན་ཡི་ཟེར་བ་ཅིན་ཨ་ནི་མས་ལགས། བདག་ཉིད་ཆེ་ཡི་ལུགས་དང་ནི། བཙུན་མཁས་བཟང་པོའི་ཡོན་ཏན་བཞི། གཞན་གྱི་དོན་ནི་མཁས་པའི་ལས། ཞི་རྒྱས་དབང་དྲག་ཐམས་ཅད་དུའོ་ཟེར། ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ཞི་རྒྱས་དབང་དྲག་གི་ཕྲིན་ལས་རྣམ་པ་བཞི་ལུ་མངའ་བརྙེས་པའི་གི་བྱང་ཆུབ་སེམས་དཔའ་ཨིན། དེ་ཨིནམ་ལས་བརྟེན་ཏེ་གིས་ང་བཅས་ར་ཏེ་ད་ཀུན་མཁྱེན་རིན་པོ་ཆེ་ཁོ་རའི་གི་སྐུ་བཞུགས་པའི་སྐབས་དེ་ལུ་ད་ལྷག་པར་དུ་ཏེ་ད་བྱང་ཆུབ་སེམས་དཔའི་གི་མཛད་པ་བླ་ན་མེད་པ་ཏེ་ད་བཤད་པའི་གི་འཁོར་ལོ། སྒྲུབ་པའི་གི་འཁོར་ལོ། བྱ་བ་ལས་ཀྱི་འཁོར་ལོ་གསུམ་ཆ་ར་སྟབས་གཅིག་ལུ་དུས་གཅིག་སྦེ་མཛད་ཚུགས་པའི་གི་ཏེ་སྐྱེས་བུ་དཔའ་བོ་ཨིན་པས་ལགས། བཤད་པའི་གི་འཁོར་ལོ་ལས་བལྟ་བ་ཅིན་བཤད་གྲྭ་མ་ཧེ་མཛོད་ཅིག་ཏེ་ད་ནཱ་ལས་གནས་ཡངས་པ་ཅན་ལོ་ཟེར་མི་ཚུ། རྒྱལ་བྱེད་ཚལ་ལོ་ཟེར་མི་ཚུ། བཤད་པའི་གི་སྡེ་འདི་ཚུ་བཙུགས། དེ་ལས་ཙཱ་རི་ཏེ་རྡོར་འཛིན་ལ་སོགས་པ་འདི་ཚུ་ནང་ལུ་ཏེ་ང་བཅས་ར་ཙཱ་རི་ཅིག་ཅར་ནང་ལུ་ཏེ་སྒྲུབ་པའི་གི་སྡེ་མང་དུ་ཅིག་བཙུགས། སྒྲུབ་པའི་གི་འཁོར་ལོ། བྱ་བ་ལས་ཀྱི་འཁོར་ལོ་གི་དབང་དུ་བཏང་སྟེ་འབད་ས་ཅིག་རུང་ད་ཁོ་ར་ཞལ་བཞུགས་པའི་སྐབས་ལུ་བོད་ཀྱི་མི་ཆེན་ཏེ་ད་ཆོས་ཀྱི་ཁ་ཐུག་ལས་འབད་བ་ཅིན་བླ་ཆེན། སྲིད་ཀྱི་ཁ་ཐུག་ལས་འབད་བ་ཅིན་སྡེ་པ་དཔོན་པོ་འདི་ཚུ་གིས་ཆ་མཉམ་ར་ཏེ་གཙུག་གི་ནོར་བུ་གི་བཏུད་ས་ཨིན་པས་ལགས། ད་ཨ་ནི་འབདཝ་ད་ལུ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཟེར་མི་འདི་ཏེ་ད་ང་བཅས་ར་གཞན་དང་མ་འདྲ་བའི་གི་སྐྱེས་བུ། དེ་ཡང་ད་ང་བཅས་ཀྱི་རང་ལུགས་ཀྱི་ཞེན་པ་ཙམ་ཅིག་གི་དབང་དུ་བཏང་སྟེ་མེན་པར་ཞིནམ་ད་ཏེ་ད་ལྟོ་ཁོ་ར་ཞལ་དངོས་སུ་མ་བཞུགས་ས་ཅིག་རུང་ཁོ་ར་བཞུགས་བཞུགསཔ་བཟུམ་སྦེ་ཁོ་རའི་གི་གསུང་འབུམ་འདི་ཚུ་ནང་མཇལ་བ་ཅིན་ཏེ་ད་ཀུན་མཁྱེན་རིན་པོ་ཆེ་མཇལ་དོ་བཟུམ་ཅིག་ར་ཨིན་ཟེར་ཞུ་ནི། དེ་ལས་བརྟེན་ཏེ་གིས་སྦེ་ང་བཅས་ར་ཀུན་མཁྱེན་རིན་པོ་ཆེ་གི་རྗེས་འཇུག་ཨིན་ཟེར་མི་འདི་ཚུ་གིས་ག་ཅི་འབད་དགོཔ་འདུག་ཟེར་བ་ཅིན་ཁ་གིས་ཏེ་ཀུན་མཁྱེན་རིན་པོ་ཆེ་གི་རྗེས་འཇུག་ཨིན་ཟེར། ཏེ་དཔེ་ཆ་ཀུན་མཁྱེན་རིན་པོ་ཆེ་ག་དེམ་ཅིག་མཛད་བཞག་ནུག་ལགས། ད་བཀའ་འབུམ་པོ་ཏི་ཏེ་21གཅིག་གི་རྩིས་ཨིན་མས་སྨོ་ལགས། ཏེ་20རྩ་གྲངས་སྦེ་འབད་མི་འདུག། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་མཇལ་བ་ཅིན་ཏེ་ད་ཆ་མཉམ་དེ་ནང་ལུ་ཏེ་ད་མདོ་སྔགས་རིག་གནས་དང་བཅས་པ་ཚང་ལ་མ་ནོར་བ་སྦེ་འདུག། ཨ་ནི་གི་སྟེང་ལས་ང་བཅས་ཀྱིས་ག་དེ་དྲག་དྲག་ཏེ་ད་ཀུན་མཁྱེན་རིན་པོ་ཆེ་གི་གསུང་འདི་མི་གོ་ཡི་ཟེར། ཁ་བས་ཟེར། སྙན་ངག་གི་རྒྱན་གྱིས་ཨིན་མས་ཟེར་གཡུག་མ་བཞག་པར་ཞིནམ་ད་ཏེ་ད་དེ་མ་གོ་མི་ཅིག་ཀུན་མཁྱེན་རིན་པོ་ཆེ་གིས་ང་འབད་བ་ཅིན་མི་བརྩམ་ཟེར་མནོཝ་མས། ད་དཔེར་ན་ང་བཅས་བཟུམ་མའི་གི་བློ་དོག་པོ་ག་ནི་ཡང་མ་ཤེས་མི་ཅིག་གིས་ཏེ་ཀུན་མཁྱེན་རིན་པོ་ཆེ་གི་ཡིག་ཆ་འདི་ཚུ་ལུ་རང་གིས་ག་དེ་དྲག་དྲག་ཅིག་ཏེ་དེ་ནང་ལུ་རྩ་འགེངས་ཏེ་ག་ཅི་མཇལཝ་ད་ལུ་རང་དང་བསྟུན་བསྟུན་མི་གི་གོ་བ་ཅིག་ཏེ་ད་གོ་ནི་འདུག་ཟེར་ཞུ་ནི་ལགས། ཏེ་མ་གོ་འདི་མ་པ་ལས་ར་མེན་མས། ད་ཏེ་གཏིང་ཚུགས་པ་སྦེ་ཇི་མ་ཇི་བཞིན་པ་སྦེ་རྟོགས་ཚུགས་ག་ཟེར་བ་ཅིན་ཏེ་དེ་འདི་ག་ཏེ་འོང་ནི། དེ་དང་བསྟུན་པའི་གི་རྣམ་པར་དཔྱོད་པ་དང་དེ་དང་བསྟུན་པའི་གི་ལེགས་བྱས་ཀྱི་ཚོགས་ཅིག་བསག་དགོ་པས་སྨོ་ལགས། ཨིན་རུང་ད་ང་བཅས་ར་ཀུན་མཁྱེན་རིན་པོ་ཆེ་གི་རྗེས་འཇུག་ཨིན་པ་ཁས་ལེན་ད་ནི་གི་ཡིག་ཆ་འདི་གིས་འབད་བ་ཅིན་ད་ཐ་ན་གཞན་འདི་ལུ་ཐུན་བཏང་ནི་ཅིག་ལས་འགོ་བཙུགས་ཏེ་གི་སྦེ་ཀུན་མཁྱེན་རིན་པོ་ཆེ་གིས་ཏེ་མཛད་བཞག་མི་གི་ཐུན་བཏང་ནི་གི་དཔེ་ཆ་ཅིག་ལས་འགོ་བཙུགས་ཏེ་ཏེ་གཞན་གྱིས་ཨ་ནི་མཛད་མཛད་མི་གི་བརྡ་དག་བསྡུས་བསྡུས་ཨ་ནི་བཟུམ་ཚུར་བཏང་། དེ་བཟུམ་སྦེ་ང་བཅས་ར་དཔེ་ཆ་ལྟ་མི་བཤད་གྲྭ་ཅིག་ནང་འབད་དེ་འབད་ས་ཅིག་རུང་ཏེ་འགྲེལ་པ་ཀུན་མཁྱེན་རིན་པོ་ཆེ་གིས་མཛད་ནི་ལྷག་ནི་འདི་ལུ་གནམ་མེད་ས་མེད་ཀྱི་སུན་སྣང་སྐྱེས། ཨའོ་དེ་མི་དགོ་ས་ད་ཨི་བསྡུས་ར་བསྡུས་པས་ས་ཟེར་ཨིན་མས། བསྡུས་རུང་རྒྱས་རུང་ཏེ་ད་ང་བཅས་འབྲུག་པ་བཀའ་བརྒྱུད་ཀྱི་མི་འདི་ཚུ་གིས་མ་བལྟ་བ་ཅིན་ག་ཟེར་མི་འདི་གིས་བལྟ་ནི་སྨོ། ཀུན་མཁྱེན་རིན་པོ་ཆེ་གིས་ང་བཅས་རྗེས་འཇུག་འདི་ཚུ་གི་ཆེད་དུ་མཛད་མཛདཔ་ཨིན་པས། དེ་གོ་རུང་ང་བཅས་ར་གིས་བལྟ་དགོ། མ་གོ་རུང་ང་བཅས་ར་གིས་བལྟ་དགོ་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ང་བཅས་ར་ཆོ་ག་གི་སྐོར་འབད་ས་ཅིག་རུང་ཀུན་མཁྱེན་རིན་པོ་ཆེ་གིས་མཛད་བཞག་ག་དེམ་ཅིག་འདུག། ད་ཨིན་མས། དེ་བཟུམ་སྦེ་ང་བཅས་ར་སྔགས་ཉམས་ལེན་ནང་འདི་ཏེ་སླབ་ར་མི་དགོ་པས། ད་ཨ་ནི་འདི་ཚུ་ལུ་ཏེ་མི་གོ་ཡ་མི་བྱ་ཡ་ཟེར་མེན་པར་ཞིནམ་ད་ཏེ་རང་གིས་ག་དེ་འབད་ཚུགས་ཚུགས་ཅིག་ཏེ་དེ་ནང་ལུ་རྩ་འགེངས་ཏེ་གི་སྦེ་ཏེ་སྤྱི་བརྟོལ་བསྐྱེད་དེ་གི་འབད་བ་ཅིན་ཏེ་ད་ང་བཅས་ར་གང་ལ་གོམས་པ་དེ་ལ་མཁས་ཟེར་སྨོ། ཏེ་ད་གོམས་ན་སླ་བར་མི་འགྱུར་བའི། དངོས་དེ་གང་ཡང་ཡོད་མ་ཡིན། དེ་ལྟར་གནས་པའི་མཁས་པ་ལ། བསོད་ནམས་མི་འགྱུར་གང་ཡང་མེད་ཟེར་གསུངས་དོ་བཟུམ་སྦེ་ཏེ་ང་བཅས་ར་གོམས་པ་འདི་ཁག་ཆེ་ཟེར། ཏེ་རྗེས་འཇུག་བསྟན་འཛིན་གྱི་སྐྱེས་བུ་འདི་ཚུ་ལུ་ཏེ་ང་རའི་གི་ཁ་ཐུག་ལས་ཏེ་ང་རའི་གི་ཚོར་སྣང་ཏེ་ང་རའི་གི་ཉམས་མྱོང་ལུ་བརྟེན་ཏེ་གི་སྦེ་དེ་སྦེ་ཞུ་དོ་ཟེར་ཞུ་ནི། ད་ཨ་ནི་སྦེ་འབད་ཞིནམ་ལས་ཏེ་ཀུན་མཁྱེན་རིན་པོ་ཆེ་གི་སྐུ་ཚེ་གི་མཛད་པ་འདི་ད་ནཱ་ལས་མར་ཆ་ཚང་ཏེ་ང་བཅས་ར་བཤད་དགོ་བཟུམ་ཅིག་འབད་བ་ཅིན་དེ་ལས་ཏེ་ལཱ་ཁག་འདུག་ལགས། ཏེ་ཨིན་རུང་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་གིས་མཛད་བཞག་པའི་གི་ཏེ་གསུང་འབུམ་རིན་པོ་ཆེ་ག་དེམ་ཅིག་ཏེ་བཞུགས་གསུངས་ནུག་སྨོ་ལགས། ཏེ་ལྷག་པར་དུ་ཏེ་ད་ང་བཅས་ར་དབུ་མ་གཞུང་གསུམ་གསལ་བྱེད་ཟེར་མི་འདི་ཚུ་ཏེ་ད་གསོལཝ་བཏབ་མི་ར་ཏེ་ག་སྨོ་ཟེར་བ་ཅིན་ཏེ་མི་ཕམ་བསྟན་པའི་ཉི་མ་ཏེ་ང་ཚུ་གིས་གསོལཝ་བཏབ་སྟེ་གི་སྦེ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཡབ་ཏེ་མི་ཕམ་བསྟན་པའི་ཉི་མ་གིས་གསོལཝ་བཏབ་སྟེ་གི་སྦེ་མཛད་མཛདཔ་ཨིན་པས་ལགས། ད་ཨ་ནི་དབུ་མ་གཞུང་གསུམ་གསལ་བྱེད་དེ་ནང་ལུ་ཏེ་གཙོ་བོ་ཁྱད་ཆོས་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་ཏེ་རྗེ་བཙུན་མི་ལ་རས་པ་དབང་ཕྱུག་བཞད་པ་རྡོ་རྗེ་གིས་ཏེ་ང་བཅས་ར་ཏེ་ད་བཀྲ་ཤིས་ཚེ་རིང་མཆེད་ལྔ་ལུ་ཏེ་ངེས་དོན་ལྟ་བའི་གི་མགུར་གསུངས་བཞག་མི་འདི་ཏེ་ཚུར་ལོག་ཤུལ་ཤུལ་ཏེ་ཀུན་མཁྱེན་རིན་པོ་ཆེ་གིས་དཔལ་མགོན་འཕགས་པ་ཀླུ་སྒྲུབ་དང་ཏེ་ཀླུ་སྒྲུབ་ཀྱི་ཏེ་རྩ་བ་ཤེས་རབ་དང་དེ་བཟུམ་སྦེ་ཏེ་ང་བཅས་ར་དཔལ་ལྡན་ཟླ་བ་གྲགས་པའི་གི་དབུ་མ་འཇུག་པ་གཉིས་དང་གཅིག་ཁར་ལྟོ་སྦྱར་ཏེ་གི་ཏེ་དོན་ལུ་འགལ་བ་ག་ནི་ཡང་མེད་པའི་ཚིག་གི་ཁྱད་པར་ཙམ་ཅིག་མ་གཏོགས་གཅིག་པོ་ཏེ་ངེས་དོན་གྲུབ་པའི་གི་ཤིང་རྟ་རྣམ་པ་གསུམ་ཟེར་ཨིན་མས། ཏེ་ངེས་དོན་གྲུབ་པའི་ཤིང་རྟ་རྣམ་པ་གཉིས་མས། ཏེ་ད་ང་བཅས་ར་མདོ་མཚན་ཉིད་ཐེག་པ་ནང་ལུ་ཏེ་ད་དབུ་མའི་གི་ལྟ་བའི་གི་ཤིང་རྟ་ཆེན་པོ་དཔལ་མགོན་འཕགས་པ་ཀླུ་སྒྲུབ། གསང་སྔགས་རྡོ་རྗེ་ཐེག་པ་ནང་ལུ་ངེས་དོན་གྲུབ་པའི་ཤིང་རྟ་ཆེན་པོ་དཔལ་བཞད་པ་རྡོ་རྗེ་ཟེར། ཏེ་ཨ་ནི་སྦེ་ཏེ་དེ་གསོལ་བ་བཏབ་པ་པོ་འདི་ཏེ་ང་བཅས་ར་གི་ཏེ་ད་སྐྱབས་མགོན་ངག་དབང་རྣམ་རྒྱལ་གྱི་ཡབ་ཧེ་རུ་ཀ་སྐུ་དངོས་ཏེ་ད་མི་ཕམ་བསྟན་པའི་ཉི་མ་གིས་གསོལ་བ་བཏབ་པའི་གི་ངོ་ནང་ལུ་ཏེ་དེ་སྦེ་མཛད་མཛདཔ་ཨིན་པས་ལགས། ད་ཨ་ནི་གི་བཟུམ་སྦེ་ཏེ་ང་བཅས་ར་ཏེ་ད་ཀུན་མཁྱེན་རིན་པོ་ཆེ་གི་གསུང་ད་ག་ཅི་གི་ཐད་ལས་འབད་ས་ཅིག་རུང་ཀུན་མཁྱེན་རིན་པོ་ཆེ་གི་གསུང་ནང་ལུ་མ་ཚངམ་ག་ནི་ཡང་མིན་ནུག་པ། ང་བཅས་ར་གིས་དེ་སྦེ་འབད་བ་ཅིན་ད་ཨ་ནི་ཚུ་ཅིག་ཏེ་ང་བཅས་ཀྱིས་ཏེ་ཐུགས་ཁར་བཞག་སྟེ་གི་ཏེ་མཛད་ཚུགས་པ་ཅིན་དེ་ལས་ཏེ་ཨ་ཙི་ཙི་ཏེ་ད་ང་བཅས་ཀྱི་འབྲུག་པ་བཀའ་བརྒྱུད་ཟེར་མི་གི་ད་མིང་དང་དོན་མཐུན་པ་ཅིག་མིང་དོན་མཐུན་པ་ཅིག་འགྱོ་དགོ་པ་ཅིན་ཏེ་ད་བཤད་སྒྲུབ་འཁོར་ལོ་གཉིས་ཀྱི་སྒོ་ལས་འགྱོ་དགོ་པས། བཤད་སྒྲུབ་འཁོར་ལོ་གཉིས་ཀྱི་ནང་ལས་རུང་ག་ཏེ་ར་འབད་ས་ཅིག་རུང་རང་རང་སོ་སོ་གི་ཡིག་ཆ་གཙོ་བོ་བཏོན་ཏེ་གི་སྦེ་ཐ་ན་དགེ་ལུགས་ནང་ལུ་གདན་ས་གསུམ་མས། སེ་འབྲས་དགའ་གསུམ། ཆ་མཉམ་ར་རྗེ་རིན་པོ་ཆེ་གི་རྗེས་འཇུག་ཨིན། ཨིན་རུང་ཁོང་ར་ནང་འཁོད་ནང་གི་ཡིག་ཆ་དཔེར་ན་ལུ་སེ་ར་འབད་བ་ཅིན་སེ་ར་རྗེ་བཙུན་གྱི་ཡིག་ཆ་ཟེར། དེ་ལས་འབྲས་སྤུངས་ལུ་འབད་བ་ཅིན་པཎ་ཆེན་བསོད་ནམས་རྒྱ་མཚོ་གི་ཡིག་ཆ་ཟེར་སྨོ་ཤིག་ལགས། དེ་བཟུམ་སྦེ་ག་ཅི་ལོ་པཎ་ཆེན་བསོད་ནམས་ག་ཅི་ན་ཨིན་ཏེ་བསོད་ནམས་རྒྱ་མཚོ་ར་ཨིན་ན། དེ་བཟུམ་སྦེ་ང་བཅས་ར་ཕར་ག་ཅི་ལོ་རུང་དགའ་ལྡན་ལུ་བཟུམ་ཅིག་འབད་བ་ཅིན་ཏེ་ཤར་རྩེ་བྱང་རྩེ་ཟེར་ཅིག་ནང་ལུ་དེ་ནང་ལུ་ཡང་ཏེ་ལ་ལུ་ཅིག་གིས་ཏེ་ད་རྗེ་འཇམ་དབྱངས་བཞད་པ་གི་ཡིག་ཆ་གཙོ་བོ་བཏོན་ཏེ་བཏང་མི་ད་ཁོང་ར་རྗེ་རིན་པོ་ཆེ་གི་སློབ་མ་ཅིག་ཨིན་ཏེ་འབད་ས་ཅིག་རུང་རྗེས་འཇུག་ཅིག་ཨིན་ཏེ་འབད་ས་ཅིག་རུང་ནང་གསེས་ལུ་ཁོང་རའི་གི་ཡིག་ཆ་ལུ་ད་ཨ་ནེམ་ཅིག་རང་རང་སོ་སོ་གི་གདན་ས་གི་ཏེ་ཡིག་ཆ་ཨ་ནི་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ང་བཅས་ར་བཀའ་བརྒྱུད་ཟེར་མི་འདི་སྤྱིར་བཏང་ག་ཡང་ཅོག་ར་འཐད། ཏེ་ད་དྭགས་པོ་ལྷ་རྗེ་ལས་མར་སྦེ་གྱེས་གྱེས་པའི་གི་གཙང་ས་ཨིན་མས། ཆེ་བ་བཞི་ཨིན་རུང་ཆུང་བ་བརྒྱད་ཀྱི་ཐ་སྙད་བཞག་རུང་མ་བཞག་རུང་ཨིན་རུང་ང་བཅས་ར་འབྲུག་པ་བཀའ་བརྒྱུད་ཟེར་བའི་སྐབས་འདི་ལུ་འབྲུག་པ་བཀའ་བརྒྱུད་ནང་ལུ་ལྟ་སྒོམ་སྤྱོད་གསུམ་ཉམས་ལེན་དང་བཅས་པ་ཆ་ཚང་སྟོན་པའི་གི་ཡིག་ཆ་སྔོན་བྱོན་གྱི་རྒྱལ་བ་གོང་མ་ལྷག་པར་དུ་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་མཛད་དེ་ཡོད། ཨ་ནི་ལུ་ག་དེ་དྲག་དྲག་ཏེ་ང་བཅས་ར་གིས་སྒྲིག་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ད་རེས་ནངས་པ་བཤད་མི་གནམ་མེད་ས་མེད་མེད། ཏེ་བཤད་མི་གིས་འབད་དེ་འབད་ས་ཅིག་རུང་ཏེ་ག་དེམ་ཅིག་འཇམ་འཇམ་གྱི་ཡིག་ཆ་འཚོལ་ཏེ་གི་སྦེ་ཡིག་ཆ་ཨ་ནི་དྲག་པ་ཨ་ནི་འཇམ་མས་པ་ཟེར། ང་བཅས་ར་ཉན་མི་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཨའོ་ཀུན་མཁྱེན་གྱིས་འདི་ང་བཅས་ཀྱིས་མི་གོ་ཡ་ཟེར་མི་བྱ་ཡ་ཟེར། ད་ཨ་ནི་སྦེ་ཏེ་འགྱིབ་བཅུག་མགུ་ར་མ་བཙུགསཔ་ལས་ཕར་བྱོག་ལྷག་ར་མ་བལྟཝ་ལས་ཏེ་ཐང་བཏང་བཞག་པའི་སྒོ་ལས་ཏེ་ད་རང་ལུགས་ཟེར་མི་འདི་ཚུགས་ཐུབ་པ་གནས་ཚུགས་པ་ལུ་གནམ་མེད་ས་མེད་ཀྱི་ལཱ་ཁག་ཨིན་མས། དེ་འབད་ནི་འདི་གིས་ཏེ་ང་རའི་གི་ཁ་ཐུག་ལས་ང་བཟུམ་ཅིག་འབད་བ་ཅིན་ང་ ཀུན་མཁྱེན་རིན་པོ་ཆེ་ལུ་དད་པ་ཡོད། ཁོ་གི་ཡིག་ཆ་ལུ་དད་པ་ཡོད། སྤྲོ་བ་ཡོད་ལགས། ཀུན་མཁྱེན་རིན་པོ་ཆེ་གི་ཡིག་ཆ་གི་དགོངས་པ་ང་གིས་འགྲེལ་ཚུགས་ག་ཟེར་བ་ཅིན་འགྲེལ་མི་ཚུགས་ཟེར་ཞུ་ནི། དེ་འབདཝ་ད་འགྲེལ་མི་ཚུགས་པས་མི་གོ་ཡ་ཟེར་བཞག་ནི་ཡོད་ག་ཟེར་བ་ཅིན་མེད། ང་ར་གིས་ག་དེ་ཚུགས་ཚུགས་ཀུན་མཁྱེན་གྱི་ཡིག་ཆ་གི་ཐོག་ལུ་ཏེ་ཡང་ནས་ཡང་དུ་ད་ཚེ་ད་རེས་ལུ་ང་གིས་དེ་བཟུམ་མའི་དགོངས་པ་ཅིག་རྟོགས་མ་ཚུགས་ས་ཅི་རུང་ནམ་ཅིག་གི་ཚེ་དེ་གི་དགོངས་པ་ཇི་བཞིན་པ་ཅིག་རྟོགས་ཚུགས་པ་ཅིག་འོང་ནི་ཡོད་སྨོན་ལམ་བཏབ་པའི་གི་སྒོ་ལས་ཏེ་ང་ར་གིས་ག་དེ་དྲག་དྲག་ཏེ་ད་ལྟོ་ནཱ་རྣམ་ཐར་ཀུན་ཏུ་བཟང་པོའི་ཟློས་གར་བཟུམ་ཅིག་འབད་རུང་ཕྱེད་ཀ་ཡང་མི་གོ་ཡ་ལགས། མ་གོ་རུང་ད་ང་བཟུམ་ཅིག་མ་གོ་མི་ང་བཟུམ་ཅིག་མ་གོ་མི་ཡོདཔ་འོང་མནོ་སྟེ་གིས་སྦེ་ཏེ་ང་ར་གིས་ག་ཤེས་གོ་ཤེས་བཤད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་དོ།